ཡ་ལགས་སོ། ད་ད་རེས་སྐབས་ཅིག་ལས་ཏེ་ང་བཅས་ཀྱི་ཚོགས་པ་འདི་ཚུ་ནང་ཕར་ཏེ་ད་ཆོས་བཤད་ཀྱི་ལས་རིམ་ཅིག་ག་ནི་ཏེ་ཕུལ་མ་ཚུགས་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ད་རེས་སྐབས་སུ་བབ་པ་འདི་ཏེ་ག་ཅི་ཕུལ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཁ་ཙ་ཁ་ཉིནམ་ཏེ་འཛམ་གླིང་ཞི་བདེ་གི་སྨོན་ལམ་གནང་། ཏེ་ཡར་ཀུན་གསལ་ཕོ་བྲང་ལུ་འཛམ་གླིང་ཞི་བདེ་གི་སྐུ་རིམ་ཏེ་ཞབས་ཕྱི་གི་འདོད་ཆོག་རྒྱསཔ་གནང་མི་གི་སྐབས་འདི་ལུ་ཏེ་ད་ཞབས་ཕྱི་འདོད་ཆོག་རྒྱས་པའི་ནང་ལུ་ཚོགས་འགོ་སྦེ་ཏེ་ང་བཅས་ར་སྐྱབས་རྗེ་རྡོར་སློབ་རིན་པོ་ཆེ་གྲུབ་དབང་བསོད་ནམས་རྒྱ་མཚོ་བཞུགས། ཏེ་ཁོང་ར་གིས་ཡར་ལུ་སྐུ་རིམ་འདི་ཚུ་མ་བཏུབ་བཏུབ་སྦེ་མཛད། ཏེ་མར་སྨོན་ལམ་ནང་ལུ་ཡང་བཅའ་མར་གཏོགས་པར་བྱོན། ཏེ་ལྷག་པར་དུ་ང་བཅས་ར་དཔལ་དུས་ཀྱི་འཁོར་ལོ་གི་ཏེ་དབང་ཆེན་འདི་ཚུ་ཡང་སྐྱབས་རྗེ་རྡོ་རྗེ་འཆང་གི་ཞབས་ས་ལས་གནང་བའི་གི་སྐོར་ལས་ཏེ་ད་རེས་ང་བཅས་ཀྱི་འབྲུག་རྒྱལ་ཁབ་ནང་ཏེ་ད་རྒྱལ་རབས་ནང་ཚུད་པའི་གི་ལོ་རྒྱུས་ཟེར་སླབ་རུང་འདྲ། ཏེ་ད་འཛམ་གླིང་ཡོངས་ལུ་གྲགས་པའི་གི་ཏེ་ད་འཛམ་གླིང་ཞི་བདེ་གི་སྨོན་ལམ་དང་འཛམ་གླིང་ཞི་བདེ་གི་སྐུ་རིམ་གྱི་སྐོར་ལས་ཏེ་ནཱ་ལས་མར་ཏེ་སློབ་དཔོན་རིན་པོ་ཆེ་གིས་གསུངས་གསུངསམ་ཅིག་འདུག་ལགས། ད་ཨ་ནི་ཏེ་ག་ལུ་ཡང་ཕན་ཐོགས་པས་མནོ་སྟེ་གིས་སྦེ་ཏེ་ང་གིས་ཏེ་ང་རའི་གི་མཆེད་གྲོགས་མང་ཤོས་ཅིག་ར་ད་ང་བཅས་ར་དཔེ་ཆ་ལྟ་མི་ཏེ་ཨ་ནི་འདི་ཚུ་གིས་འདི་ཏེ་མ་ཤེསཔ་ག་ནི་ཡང་མིན་ནུག། མ་མཁྱེནམ་ག་ནི་ཡང་མིན་ནུག། ཨིན་རུང་ད་ང་བཅས་ར་ཚོགས་པ་དུ་མ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ར་གི་ཏེ་སྐྱབས་རྗེ་རྡོར་སློབ་རིན་པོ་ཆེ་གི་སློབ་མ་ཡང་ལེ་ཤ་ཡོད། ཁོང་ལུ་དད་པ་ཡོད་མི་ལེ་ཤ་ཡོད། ད་ཨ་ནི་འདི་ཚུ་ལུ་ཕན་ནི་མས་ཟེར། ཏེ་ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་རྒྱལ་རབས་ནང་ཚུད་པའི་གི་སྨོན་ལམ་ཆེན་མོ་གི་ཏེ་ད་བསྟོད་པ་བཟུམ་ཅིག་ཨིན་མས་ལགས། ད་ཨ་ནི་ཅིག་ང་གིས་ད་རེས་ཏེ་ད་སྐྱབས་རྗེ་རྡོར་སློབ་རིན་པོ་ཆེ་ཁོ་རའི་གི་གསུང་འདི་ཏེ་གཞི་བཞག་གི་ཐོག་ལུ་ཏེ་མར་ལུ་ཞུ་གེ་ཟེར་ཞུ་ནི་ལགས། ད་གསུང་རྩོམ་ནང་ལུ་ཤོ་ལོ་ཀ་ག་དེམ་ཅིག་འདུག་ཟེར་བ་ཅིན་ཏེ་ཤོ་ལོ་ཀ་བརྒྱད་འདུག་ལགས། ཏེ་བརྒྱད་ཡོད་པའི་གི་ནང་ལས་དང་པ་འདི་ཨ་ཧོ་ཟེར། མ་བཅོས་ལྷུན་གྱིས་གྲུབ་པའི་ཡོན་ཏན་གྱིས་མཛེས་པ། དཔལ་ལྡན་འབྲུག་པའི་གདུལ་ཞིང་ཆོས་ལྡན་གྱི་ཞིང་དུ། སྐྱེས་པའི་བསོད་ནམས་ལྡན་པ་སྐལ་ལྡན་གྱི་ཕོ་མོ། གསང་ཆེན་ཆོས་དང་མཇལ་བའི་སྐལ་བ་དང་ལྡན་བྱུང་ཟེར་མི་འདི་གིས་ད་སྤྱིར་བཏང་གི་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་ཏེ་ཆགས་རབས་དང་འབྲེལ་ཏེ་གིས་སྦེ་ད་འབྲུག་རྒྱལ་ཁབ་ཟེར་མི་འདི་ཏེ་ག་དེམ་ཅིག་ཨིན་མེན་ན། ད་འཛམ་བུ་གླིང་ནང་ལུ་རྒྱལ་ཁབ་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཆེ་བ་བརྗོད་པ་དང་ལྷག་པར་དུ་ཏེ་གསང་སྔགས་ཀྱི་བསྟན་པ་དར་ཡུལ་གྱི་ཡུལ་འབད་ནི་འདི་གིས་དེ་སྦེ་གསུངས་གསུངསམ་ཨིན་པས་ལགས། ཨ་ཧོ་ཟེར་མི་འདི་གིས་ད་ང་བཅས་ར་གསུང་རྩོམ་གྱི་འགོ་ཡང་ཨིན་པས། ངོ་མཚར་བའི་གི་ཚིག་ཨིན་པས། སྐལ་བ་བཟང་པོའི་གི་ཚིག་ཨིན་པས། ད་ཨ་ནི་སྔོན་དུ་བཏང་ཞིནམ་ལས་མ་བཅོས་ལྷུན་གྱིས་གྲུབ་པའི་ཡོན་ཏན་གྱིས་མཛེས་པ། དཔལ་ལྡན་འབྲུག་པའི་གདུལ་ཞིང་ཆོས་ལྡན་གྱི་ཞིང་དུ་ཟེར་མི་འདི་གིས་ད་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ཧེ་མ་ལས་ཏེ་ག་གིས་ཡང་མ་བཟོ་བར་ཏེ་ད་ལྷུན་གྱིས་གྲུབ་སྟེ་ཡོད་པའི་ཡོན་ཏན་གྱིས་མཛེས་པ། ཕྱི་ཡི་གི་གངས་རི་འདི་ཚུ་ལྕགས་རི་གི་ཚུལ་དུ་བསྐོར་བ། ནང་ཁོག་ནང་གི་བྲག་རི་འདི་ཚུ་ཁྲོ་བོའི་གི་ཚུལ་དུ་བལྟམས་པ། ལྗོན་ཤིང་སྣ་ཚོགས་འདི་ཚུ་ལྷ་དང་ལྷ་མོའི་རང་བཞིན་དུ་གྲུབ་པ། དེ་ལས་ཆུ་མོ་ཡན་ལག་བརྒྱད་ལྡན་གྱི་གཙང་ཆབ་འདི་ཚུ་ཏེ་ཆུ་བོ་གང་ས་ནས་འབབ་པ། ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཏེ་བཀོད་པ་གི་དབང་དུ་བཏང་བ་ཅིན་ཏེ་ག་གིས་ལག་པ་གིས་བཟོ་བཟོཝ་མེན་པས་ལགས། ཏེ་ཡེ་ནས་ལྷུན་གྱིས་གྲུབ་པ་མ་བཅོས་པ། ད་དེ་ཡང་དེ་ལྟ་བུའི་གི་ཡོན་ཏན་གྱིས་མཛེས་པ་ཟེར་མི་འདི་ཕྱི་ལྟར་དུ་ཏེ་ཡུལ་ལྗོངས་ཀྱི་བཀོད་པ་མཛེས་པ། ནང་ལྟར་དུ་ཏེ་སངས་རྒྱས་ཀྱི་བསྟན་པ་སྤྱི་དང་གསང་སྔགས་ཀྱི་བསྟན་པ་དར་བ། གསང་བ་ལྟར་དུ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་ཁྱད་པར་ཅན། དཔལ་ལྡན་འབྲུག་པའི་གི་གདུལ་ཞིང་ཁྱད་པར་ཅན་ཨིནམ་ལས་བརྟེན་ཏེ་གིས་སྦེ་ཏེ་མ་བཅོས་ལྷུན་གྱིས་གྲུབ་པའི་ཡོན་ཏན་གྱིས་མཛེས་པ། ད་ཨ་ནི་བཟུམ་མའི་གི་མ་བཅོས་ལྷུན་གྱིས་གྲུབ་པའི་ཡོན་ཏན་གྱིས་མཛེས་པའི་གི་ཏེ་ཞིང་འདི། མ་བཅོས་ལྷུན་གྱིས་གྲུབ་པའི་ཡོན་ཏན་གྱིས་མཛེས་པའི་རྒྱལ་ཁབ་འདི་ག་ཏེ་ལུ་སྨོ་ཟེར་བ་ཅིན་དཔལ་ལྡན་འབྲུག་པའི་གདུལ་ཞིང་ཨིན་གསུངས་མས། ད་དཔལ་ལྡན་འབྲུག་པའི་གདུལ་ཞིང་ཟེར་བའི་སྐབས་སུ་ལུ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་དུས་རབས་17པའི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་བྱོན། ཆོས་སྲིད་ལུགས་གཉིས་ཀྱི་ཁ་ལོ་བསྒྱུར། ད་ང་བཅས་ཀྱི་འབྲུག་རྒྱལ་ཁབ་འདི་ཧེ་མ་ཁ་ཁྲ་མོན་པའི་གི་ཡུལ་ལྷོ་མོན་པ་ལྷོ་རོང་པ་ཟེར་ཏེ་སྡོད་མི་འདི་དུས་ཨ་ནི་ལས་འགོ་བཙུགས་ཏེ་དཔལ་ལྡན་འབྲུག་པ་སྐྱབས་མགོན་ངག་དབང་རྣམ་རྒྱལ་ང་བཅས་ནང་ལུ་བྱོན། ཞབས་ཀྱིས་བཅགས། ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་པའི་གི་ཉི་མ་ལས་འགོ་བཙུགས་ཏེ་གིས་སྦེ་ཏེ་དཔལ་ལྡན་འབྲུག་པའི་གི་གདུལ་ཞིང་སྦེ་བརྗོད་ག་ལས་ཏེ་ཡུལ་ལུ་ཡང་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ། མི་ལུ་ཡང་འབྲུག་པ། ཏེ་ཆོས་ལུགས་ལུ་ཡང་ཏེ་ང་བཅས་ར་བཀའ་རྙིང་གཉིས། ཏེ་དེའི་ནང་ཏེ་གཉིས་ལུ་ཡང་ང་བཅས་ར་ནཱ་ཏེ་ད་སྤུངས་ཐིམ་གྲྭ་ཚང་ལྟེ་བ་ལུ་བཟུམ་ཅིག་འབད་བ་ཅིན་ཏེ་དཔལ་ལྡན་འབྲུག་པའི་གི་གདམས་ངག་སྡོང་པོ་གསུམ་སྒྲིལ། ཕ་ཆོས་གདམས་ངག་སྡོང་པོ་གསུམ་སྒྲིལ་དང་བུ་ཐོད་གར་ཆེན་དབྱངས་གསུམ་གྱི་གར་ཐིག་དབྱངས་གསུམ་གྱི་ཏེ་ད་ལུགས་དར་ཞིང་རྒྱས་པའི་གི་ཏེ་ཡུལ་འབད་ནི་འདི་གིས་དཔལ་ལྡན་འབྲུག་པའི་གདུལ་ཞིང་། ཆོས་ལྡན་གྱི་ཞིང་དུ་སྐྱེས་པའི་བསོད་ནམས་ལྡན་པ་སྐལ་ལྡན་གྱི་ཕོ་མོ། གསང་ཆེན་ཆོས་དང་མཇལ་བའི་སྐལ་བ་དང་ལྡན་བྱུང་ཟེར་མི་འདི་ད་ཨ་ནི་དེ་བཟུམ་མའི་གི་ཏེ་ད་ང་བཅས་ར་ཡར་གོང་ལས་བཤད་པའི་གི་མ་བཅོས་ལྷུན་གྱིས་གྲུབ་པའི་ཡོན་ཏན་གྱིས་མཛེས་པ། དམིགས་བསལ་གྱིས་ང་བཅས་ར་སངས་རྒྱས་ལེ་ཤ་ཡོད་པའི་གི་ནང་ལས་འཕགས་པ་སྤྱན་རས་གཟིགས་དགེ་སློང་རྡོ་རྗེ་འཛིན་པའི་ཚུལ་དུ་བྱོན་པ། དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་གདུལ་ཞིང་དཔལ་ལྡན་འབྲུག་པའི་གདུལ་ཞིང་། ད་ཨ་ནི་ཆོས་ལྡན་གྱི་ཞིང་འདི་ང་བཅས་ར་ཏེ་ད་རེས་ནངས་པ་འཛམ་བུ་གླིང་ནང་ལུ་ཆོས་ལྡན་གྱི་ཞིང་ངོ་མ་འདི་ག་ཏེ་ཡོད་ཟེརཝ་ད་ལུ་ག་གིས་སླབ་མས་ལགས། ཆོས་ལྡན་གྱི་ཞིང་མཚན་ཉིད་ཚང་ལ་མ་ནོར་བ་འདི་ཏེ་འབྲུག་རྒྱལ་ཁབ་འདི་ཨིན་ཟེར། སངས་རྒྱས་ཀྱི་བསྟན་པ་འབད་དེ་འབད་ས་ཅིག་རུང་མར་ཐེག་པ་དམན་པ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ད་ཐེག་པ་ཏེ་ད་འཁོར་ལོ་ག་ཅི་ལོ་ཐེག་པ་རིམ་པ་གསུམ་གྱི་ཆོས་ཡོངས་སུ་དར་ཏེ་གི་ཡོདཔ། ལྷག་པར་དུ་གསང་སྔགས་རྡོ་རྗེ་ཐེག་པའི་གི་ཆོས་ནང་ལུ་ཡང་ཏེ་ད་ང་བཅས་ར་གསང་ཆེན་སྔ་འགྱུར་རྙིང་མ་དང་ཏེ་ད་ཕྱི་འགྱུར་གསར་མ་ཏེ་ང་བཅས་ར་གི་ཏེ་ད་དཔལ་ལྡན་འབྲུག་པ་བཀའ་བརྒྱུད་ལ་སོགས་པའི་གི་ཆོས་ཟུང་དུ་འབྲེལ་ཏེ་གི་སྦེ་ཏེ་ཡོངས་སུ་དར་ཏེ་ཡོད་པའི་གི་ཞིང་ཁམས་ཨིནམ་ལས་བརྟེན་ཏེ་ཏེ་ཆོས་ལྡན་གྱི་ཞིང་དུ་སྐྱེས་པའི་བསོད་ནམས་ལྡན་པ་ཟེར་ང་བཅས་ར་ཨ་ནི་གི་འབྲུག་རྒྱལ་ཁབ་འདི་ཏེ་མི་འབུམ་བདུན་དེ་ཅིག་གིས་མིན་ནུག། འཛམ་གླིང་རྒྱལ་ཁབ་ནང་ལུ་མི་དུང་ཕྱུར་བརྒྱད་དེ་ཅིག་གི་ནང་ལས་ཨ་ནི་ཆོས་ལྡན་གྱི་ཞིང་དཔལ་ལྡན་འབྲུག་པའི་རྒྱལ་ཁབ་ནང་སྐྱེས་མི་གི་མི་འབུམ་བདུན་འདི་སྐལ་ལྡན་ཕོ་མོ་འདི་ཚུ་གནམ་མེད་ས་མེད་ཀྱི་བསོད་ནམས་བསགས་བསགསཔ། གནམ་མེད་ས་མེད་ཀྱི་ཚེ་སྔོན་མའི་གི་ཏེ་ང་བཅས་ར་ཏེ་ད་དམ་པའི་ཆོས་ཀྱི་ལས་འཕྲོ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ཚེ་ད་རེས་འབྲུག་རྒྱལ་ཁབ་ནང་ལུ་སྐྱེས། འབྲུག་རྒྱལ་ཁབ་ནང་ལུ་སྐྱེས་སྒང་ལས་ཆུང་ཀུ་སྒང་ལས་ཏེ་ང་བཅས་ར་ཕ་མེས་ཡང་མེས་འདི་ཚུ་གི་ལམ་བདའ་འགྱོ་བའི་སྒང་ལས་ཏེ་དམ་པའི་ཆོས་དང་འབྲེལ་བ་ཚུད་དེ་གི་སྦེ་འོང་མི་སྒང་ལས་ཏེ་ད་ལྷག་པར་དུ་ཏེ་གསང་ཆེན་ཆོས་དང་མཇལ་བའི་སྐལ་བ་དང་ལྡན་བྱུང་ཟེར་གསང་སྔགས་ཀྱི་ཆོས་སྐོར་འདི་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་ཏེ་བསྐོར་མི་ག་ཏེ་མིན་ནུག་ལགས། ཏེ་ཕྲང་སྟེ་ར་ཞུ་ཡི། བླ་མ་བསྟན་འཛིན་གྱི་སྐྱེས་བུ་མང་རབས་ཅིག་ང་བཅས་ནཱ་ལུ་བཞུགས་ཏེ་ཡོད། ད་ཨ་ནི་སྦེ་འབདཝ་ད་ལུ་རོགས་གསང་ཆེན་སྔ་འགྱུར་རྙིང་མ་གི་ཁ་ཐུག་ལས་ཅིག་གསར་མ་གི་ཁ་ཐུག་ལས་ཅིག་འབད་སྒང་ལས་ད་ག་ཏེ་གོ་ཏེ་སླབ་པ་ཏེ་གསང་སྔགས་ཀྱི་ཆོས་ཀྱི་འཁོར་ལོ་བསྐོར་བསྐོར་ས་ཨིན་ལགས། ལ་ལུ་ཅིག་ཁར་ཏེ་དེ་ལས་པད་གླིང་གི་ཆོས་འཁོར་གནང་དེས་ལོ། ལ་ལུ་ཅིག་ཁར་རིན་ཆེན་གཏེར་མཛོད་གནང་དེས་ལོ། ལ་ལུ་ཅིག་ཁར་རྡོར་གླིང་གི་ཆོས་འཁོར་གནང་དེས་ལོ། ལ་ལུ་ཅིག་ཁར་ལུ་གསང་སྔགས་ཀྱི་ད་ང་བཅས་ར་སྔ་འགྱུར་ད་ཕྱི་འགྱུར་གསར་མ་གི་ཁ་ཐུག་ལས་འབདཝ་ད་ལུ་ད་ཨ་ནི་གི་དབང་ལུང་ཁྲིད་འདི་ཚུ་གནང་དེས་ཟེརཝ་ད་ལུ་ད་ཨ་ནི་ད་རང་རང་སོ་སོ་གི་དད་པ་དང་འཁྲིལ་ཏེ་གི་སྦེ་ལ་ལུ་གིས་རྙིང་མ་གི་ཆོས་ལུ་མོས། ལ་ལུ་གིས་གསར་མ་གི་ཆོས་ལུ་མོས། ལྷག་པར་དུ་ང་བཅས་ར་འབྲུག་རྒྱལ་ཁབ་ནང་གི་མི་སེར་མང་ཆེ་བ་ཅིག་ཏེ་གསར་རྙིང་རིས་མེད་ལུ་མོས་པ་ཨིན་མས་པ། ཏེ་ཆོས་ལུགས་ཀྱི་དབྱེ་བ་གནམ་མེད་ས་མེད་མི་ཕྱེ་བ་ཞིནམ་ད་ཏེ་རོགས་རྙིང་མ་ཨིན་རུང་གསར་མ་ཨིན་རུང་རང་རང་སོ་སོ་གི་དད་པ་གི་མཐིལ་ལུ་བླམ་ག་ར་བྱོན་ཏེ་གི་སྦེ་དཔེ་བཞག་པ་ཅིན་ཡར་ཀུན་གསལ་ཕོ་བྲང་ལུ་གསར་རྙིང་གི་བླམ་ག་ར་བྱོན་ཏེ་གི་དབང་ལུང་གནང་སྟེ་འབད་ས་ཅིག་རུང་དེ་ནང་ལུ་མི་ག་དེམ་ཅིག་འདུ་འཛོམས་འབདཝ་སྨོ་ལགས། ད་ཨ་ནི་སྦེ་འབད་མི་འདི་ང་བཅས་ར་ཆོས་ལུ་ཏེ་ད་རིས་སུ་མ་ཆད་པར་ཏེ་ཆ་མཉམ་ལུ་དད་པ་ཡོད་པའི་གི་རྟགས་མཚན་ཨིན་པས་ལགས། ཏེ་ཨིན་ཏེ་འབད་དེ་འབད་ས་ཅིག་རུང་ཆོས་ཟབ་ས་ལུ་བདུད་ཟབ་ཟེར། ཏེ་དེ་ནང་ལུ་ད་དེ་ལས་གསར་མ་གི་ཁ་ཐུག་ལས་འབད་རུང་འདྲ་རྙིང་མ་གི་ཁ་ཐུག་ལས་འབད་རུང་འདྲ་རེ་རེ་གཉིས་གཉིས་ཀྱིས་ཏེ་སྟབས་བདེཝ་མ་བདེཝ་རེ་སླབ། མི་གི་སེམས་འདི་ཚུ་དཀྲུགས་སྦེ་འབད་ནི་གི་འཆར་གཞི་འདི་བཀྲམ་མས། དེ་འབདཝ་ད་འབད་མི་ཚུགས་པས། ང་བཅས་ར་འབྲུག་པའི་མིའི་གཤིས་ཀ་འདི་མ་པ་ལས་ར་སངས་རྒྱས་ཀྱི་ཆོས་ཨིན་ཟེར་སླབ་ཞིནམ་ལས་དེ་ལུ་རང་བཞིན་གྱིས་དད་པ་ཅིག་སྐྱེས་ཏེ་འོང་མི་ག་ལས་རྙིང་མ་ཨིན་ཟེར་སླབ་དགོ་རུང་སླབ། གསར་མ་ཨིན་ཟེར་སླབ་དགོ་རུང་སླབ། རུང་ཏེ་བླམ་ཅིག་བྱོན་དབང་ཅིག་གནང་ཁྲིད་ཅིག་གནང་ལུང་ཅིག་གནང་མི་ག་ལས་ལྟ་བུ་ན་བུ་འདོད་ལྷོད་མི་འདི་འབད་ས་ཅིག་རུང་དེ་ནང་ལུ་ཉིནམ་གཅིག་དང་ཨིན་གཉིས་དང་འབད་རུང་འབད་ས་ཅིག་རུང་ཏེ་བཅའ་མར་གཏོགས་ཏེ་གི་སྦེ་འོང་མི་ཨིན་པས་ལགས། ད་ཨ་ནི་འབདཝ་ད་ལུ་གསང་ཆེན་ཆོས་དང་མཇལ་བའི་སྐལ་བ་དང་ལྡན་བྱུང་ཟེར་མི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་གསང་སྔགས་ཀྱི་ཆོས་འཁོར་ད་བར་མ་ཆད་པར་བསྐོར་དང་བསྐོར་བཞིན་པ་འདུག་པ་ཏེ་སྨོ། ཁྲིད་ཁྲིད་སྐབས་སུ་ཤར་ཕྱོགས་ཀྱི་ཁ་ཐུག། ཁྲིད་ཁྲིད་སྐབས་སུ་དབུས་ཕྱོགས་ཀྱི་ཁ་ཐུག། ད་ཁྲིད་ཁྲིད་སྐབས་སུ་ནཱ་ནུབ་ཕྱོགས་ཀྱི་ཁ་ཐུག། ཁྲིད་ཁྲིད་སྐབས་སུ་མར་ལྷོ་མཚམས་ཀྱི་ཁ་ཐུག། ད་ཨ་ནི་སྦེ་ཏེ་བསྐོར་ཡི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 ་སྦེ་ཏེ་རུང་དེ་ནང་ལུ་བསམ་གྱིས་མི་ཁྱབ་པའི་བླ་མ་སྐྱེས་བུ་དམ་པ་དགེ་བའི་བཤེས་གཉེན་མང་རབས་ཅིག་འདུག། ད་ཨ་ནི་འདི་ཚུ་གིས་ད་རིས་སུ་མ་ཆད་པའི་ཆོས་འཁོར་བསྐོར་ཏེ་ཏེ་གསང་སྔགས་ཀྱི་ཆོས་འདི་རྒྱུན་མ་ཆད་པར་ཏེ་ད་ཆོས་ཀྱི་སྒྲ་འདི་སྒྲོག་སྡོད་པའི་སྒང་ལས་ཏེ་རང་གསང་ཆེན་ཆོས་དང་མཇལ་བའི་སྐལ་བ་དང་ལྡན་མས། ང་བཅས་ལ་ཁ་སྦེ་ལ་རྒྱལ་ལུང་ཕུག་རོགས་ཀྱི་རྒྱལ་ཁབ་ནང་པ་ད་ཨ་ནི་སྦེ་འགྱོ་མ་དགོ་པར་ཏེ་རང་གི་རྒྱལ་ཁབ་ནང་སྡོད་སྡོད་ས་ར་ཏེ་ཨ་ནཱ་ལུ་གསང་སྔགས་ཀྱི་ཆོས་འདི་ཚུ་གང་ལ་གང་འདུལ་སྦེ་ཞུ་ནི་ཡོད་ནི་འདི་གིས་གསང་ཆེན་ཆོས་དང་མཇལ་བའི་སྐལ་བ་དང་ལྡན་བྱུང་ཟེར། ད་དེ་ལས་ཆོས་རྒྱལ་བྱང་ཆུབ་སེམས་དཔའི་ཕྲིན་ལས་ཀྱིས་བསྐྱངས་པའི། མ་རབས་རང་བཞིན་ཕུང་བའི་བསམ་སྦྱོར་དེ་སྤངས་ནས། ལྷ་ཆོས་དགེ་བ་བཅུ་ཡི་ལམ་བཟང་ལ་ཞུགས་པའི། ཕྱི་མ་ཐར་ལམ་བགྲོད་པའི་སྐལ་བ་དང་ལྡན་བྱུང་། ད་དེ་ལས་ཅིག་ང་བཅས་ཀྱི་འབྲུག་པའི་མི་འདི་ཚུ་ག་ཅི་གི་སྐལ་བ་དང་ལྡན་མས་ཟེར་བ་ཅིན་དང་པ་ར་ང་བཅས་ཀྱི་འགོ་ཁྲིདཔ་འདི་ང་བཅས་ཀྱི་ལྟག་ལས་བཞུགས་མི་འདི་ཏེ་ད་ཆོས་རྒྱལ་བྱང་ཆུབ་སེམས་དཔའ་ཏེ་ད་ང་བཅས་ར་ཡབ་མེས་གཉིས་ཨིན་མས་སྨོ། ཏེ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་དཔལ་ལྡན་འབྲུག་པ་སྐུ་དངོས་ཨིན་པས། དེ་ལས་དེ་གི་སྲས་འཇིགས་མེད་ཏེ་གེ་སར་རྣམ་རྒྱལ་དབང་ཕྱུག་བྱང་ཆུབ་སེམས་དཔའ་ཏེ་སྐུ་དངོས་འབདཝ་ལས་བརྟེན་ཏེ་ཆོས་རྒྱལ་བྱང་ཆུབ་སེམས་དཔའི་གི་ཕྲིན་ལས་ཁོང་གི་མཛད་པ་གིས་བསྐྱངམ་ད་ལུ་མ་རབས་རང་གཞན་ཕུང་བའི་བསམ་སྤྱོད་དེ་སྤངས་ནས་ཟེརཝ་ད་ལུ་མ་རབས་རང་དང་གཞན་ཕུང་ནི་གི་བསམ་སྤྱོད་རྒྱལ་ཁབ་ནང་ན་འབད་བ་ཅིན་ནང་འཁོད་ནང་དཀྲུག། ཕྱི་འབད་བ་ཅིན་ཕྱི་གི་རྒྱལ་ཁབ་དང་གཅིག་ཁར་འཐབ་རྩོད། ད་ཨ་ནི་སྦེ་འབད་དེ་གིས་འགྱོ་བ་ཅིན་ཏེ་ཞི་བདེ་ཟེར་མི་འདི་མིན་འདུག་པ། ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་ནང་ན་ག་ཡ་ར་ཏེ་ཕམ་གཅིག་གི་བུ་གཞི་བཟུམ། བླམ་གཅིག་གི་སློབ་བཟུམ། ཏེ་རྒྱལཔོ་གཅིག་གི་མངའ་འབངས་འབད་དགོ་ལས་ཏེ་མཐུན་ཏོག་ཏོ་ཨིན་མས། ད་ཕྱི་གི་རྒྱལ་ཁབ་ལུ་འབད་དེ་འབད་ས་ཅིག་རུང་ག་དེ་དྲག་དྲག་མཐུན་ལམ་གྱི་ཐོག་ལས་སྦེ་ཏེ་འབདཝ་མ་གཏོགས་གཅིག་པོ་ཏེ་ད་རྒྱལ་ཁབ་གཞན་དང་གཅིག་ཁར་སྟབས་མ་བདེཝ་བཟོ། ཏེ་རོགས་ལུ་འཐམ་འཚོལ། དེ་ལས་ཏེ་མེནམ་ཨིན་ཨིནམ་མེན་ཟེར་ཏེ་འབད་མ་རབས་ཏེ་རང་བཞིན་ཕུང་བའི་བསམ་སྤྱོད་འདི་མིན་ནུག་པ་ཏེ། ད་ཨ་ནི་མ་རབས་རང་བཞིན་ཕུང་བའི་བསམ་སྤྱོད་འདི་ཕར་སྤང་ཞིནམ་ལས་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ག་ར་ལྷ་ཆོས་དགེ་བ་བཅུ་ཡི་ལམ་ལུ་ཞུགས་མི་ཨིན་མས། ལྷག་པར་དུ་ང་བཅས་ར་དུས་བཟང་འབད་བའི་ཁ་ཐུག་ལུ་ལྟ་ཤིག། ང་ད་རིས་དུས་བཟང་མས་ཤ་མི་ཟ་ལོ། ང་ད་རིས་དུས་བཟང་མས་ཚོང་མི་རྐྱབ་ལོ། ང་ད་རིས་དུས་བཟང་མས་གནས་སྐོར་འགྱོ་ནི་ལོ་ཟེར་མི་འདི་ཚུ་ད་ཨ་ནི་ལྷ་ཆོས་དགེ་བ་བཅུ་ཡི་ལམ་ལུ་ཞུགས་པའི་གི་ཏེ་ལོ་རྒྱུས་མས། དེ་ལས་ཏེ་ང་བཅས་ར་སྲོག་གཅོད་པ། མ་བྱིན་པ་ལེན་པ། འདོད་པས་ལོག་པར་གཡེམ་པ། རྫུན། ཕྲ་མ། ཚིག་རྩུབ། ངག་འཁྱལ། བརྣབ་སེམས། གནོད་སེམས། ལོག་ལྟ་འདི་ཚུ་ག་དེ་དྲག་དྲག་སྤང་། ད་ཨ་ནི་སྤང་ཞིནམ་ལས་དེ་ལས་ལྡོག་པའི་སྒང་ལས་ཏེ་ང་བཅས་ར་གི་འབྲུག་པའི་མི་འདི་ཚུ་ཆོས་སེམས་ཡོད། དད་པ་ཡོད། གཏོང་ཕོད་ཡོདཔ་ལས་བརྟེན་ཏེ་ཏེ་ལྷ་ཆོས་དགེ་བ་བཅུ་ལ་ལུ་ཅིག་གིས་སྲོག་གཅོད་པ་སྤང་སྟེ་གི་ཚེ་ཐར་བཏང་མི། ལ་ལུ་ཅིག་གིས་འདོད་པས་ལོག་པར་གཡེམ་པ་སྤང་སྟེ་གི་སྦེ་ང་བཅས་ར་ཚུལ་ཁྲིམས་སྲུང་མི། ལ་ལུ་ཅིག་གིས་དེ་ལས་ཏེ་ག་ཅི་ལོ་ཏེ་སྦྱིན་པ་བཏང་ནི་གི་ལཱ་ལུ་བརྩོན་མི་སྨོ་ལགས། ད་ཨ་ནི་སྦེ་འདུག་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ལ་ལུ་ཅིག་གིས་རོགས་ང་བཅས་ར་བཛྲ་གུ་རུ་དུང་ཕྱུར་བསགས་པའི་ལོ། མ་ཎི་དུང་ཕྱུར་བཏོན་མི་ལོ། དེ་ལས་ཕྱག་འབུམ་བཏོན་མི་ལོ་ཟེར་མི་ཚུ་ག་ར་ལྷ་ཆོས་དགེ་བ་བཅུ་ཡི་ལམ་ལུ་ཞུགསཔ་ཨིན་པས་ལགས། དེ་ལས་ཏེ་ངག་གི་སྒོ་ནས་ཁ་ཏོན་བཟླས་བརྗོད་འདི་ཚུ་ད་ཨ་ནི་སྦེ་འབད། ད་ཡིད་ཀྱི་སྒོ་ནས་འབད་ཟེར་ཅི་རུང་ཏེ་དཀོན་མཆོག་གསུམ་ལུ་དད་པ། ཏེ་ང་བཅས་ར་བླ་མ་དང་ལྷ་དང་བླ་མ་ལུ་དད་པ་དང་མོས་གུས། ང་བཅས་ར་གི་ཏེ་ཡར་གོང་ལས་མར་བྱོན་མི་མི་དབང་མངའ་བདག་ཡབ་སྲས་ལུ་དད་པ་དང་དམ་ཚིག་གཙང་མ། ད་ཨ་ནི་སྦེ་ཡོདཔ་ད་ལུ་ཏེ་ལྷ་ཆོས་དགེ་བ་བཅུ་ཡི་ལམ་བཟང་ལུ་ཞུགས་ཏེ་གི་སྦེ་ཏེ་དེ་ལས་བརྟེན་ཏེ་གི་སྦེ་ཕྱི་མ་ཐར་པའི་ལམ་ལུ་བགྲོད་པའི་སྐལ་བ་དང་ལྡན་མས་གསུངས་མས། ང་བཅས་ར་འབྲུག་རྒྱལ་ཁབ་ནང་ལུ་སྐྱེ་ཡུལ་ཙམ་ཅིག་གིས་ར་རང་བཞིན་གྱིས་ལྷ་ཆོས་དགེ་བ་བཅུ་ཡི་གི་ལམ་ལས་འགྱོ་སྡོད་པ་ཏེ་ནཱ་ཐོས་པའི་མནོ་བསམ་བཏང་པ་ཅིན་ད་སྡིག་ཅན་རེ་རེ་གཉིས་གཉིས་འདི་ཏེ་མ་པ་ལས་ག་ཏེ་ཐོན་འོང་ལགས། ཏེ་ཨིན་རུང་ང་བཅས་ར་སྤྱི་ཡོངས་ཀྱི་སྒོ་ལས་བསམ་བློ་བཏངམ་འདྲཝ་ཅིག་འབད་བ་ཅིན་ཏེ་འབྲུག་པའི་གི་མི་འདི་ལྷ་ཆོས་དགེ་བ་བཅུ་དང་མཐུན་པ་མས་ཨིན་མས། སྲོག་གཅོད་པ་སྤང་། དེ་ལས་ཚེ་ཐར་བཏང་ནི་མས། ཏེ་དེ་ཚུ་ང་བཅས་འབྲུག་པའི་མི་གིས་ཏེ་མང་ཆེ་བ་གིས་ཨ་ནི་སྦེ་འབད་དགོ་མས་ལགས། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཤ་མ་ཟ་མི་གནམ་མེད་ས་མེད་འདུག་ལགས། ད་ཨ་ནི་འདི་ཚུ་སྲོག་གཅོད་པ་སྤང་མི་མས་ཨིན་མས། ད་མ་བྱིན་པ་ལེན་པ་སྤང་སྟེ་གི་སྦྱིན་པ་བཏང་ནི་མས། ད་ལྷ་ཆོས་དགེ་བ་བཅུ་ཟེར་བ་ཅིན་ད་སྦྱིན་པ་འདི་ནི་ང་བཅས་ར་ཆོས་ཕྱོགས་ཀྱི་ལས་རིམ་ཅིག་འགོ་འདྲེན་འཐབ་རུང་མི་ནདཔ་ཅིག་སྨན་ཁང་ནང་ལུ་དེ་ལས་སྟབས་མ་བདེ་བར་སྡོད་རུང་ཏེ་དབུལ་ཞིང་ཕོངས་པ་ཅིག་ག་ཏེ་ར་ཡོད་རུང་ང་བཅས་ར་མིག་གིས་མ་མཐོངམ་མ་ཤེས་མཐོངམ་ཅིག་ག་ར་དེ་ལུ་གྲོགས་རམ་རྒྱབ་སྐྱོར་འབད་མི་ལགས། སྟབས་མ་བདེཝ་སེལ་ཚུགས་པ་ཅིན་ཏེ་ག་ར་རབ་རུབ་སྦེ་སེལ་མི་ཙང་ཙང་ཨིན། ཨ་ནི་འབད་ནི་འདི་གིས་ཏེ་ད་མ་བྱིན་པ་མི་དགེ་བ་བཅུ་ཡི་ནང་ལས་མ་བྱིན་པ་ལེན་པ་སྤང་སྟེ་ང་བཅས་ར་སྦྱིན་པ་བཏང་མི་མས། དེ་ལས་ད་མི་ཚངས་པར་སྤྱོད་པ་སྤང་སྟེ་གི་ཚུལ་ཁྲིམས་སྲུང་མི་ལེ་ཤ་འདུག་སྨོ། ཏེ་ད་ད་རེས་ནངས་པ་ང་བཅས་ར་ནང་ཆོས་ནང་ལུ་ཞུགས་མི་འདི་ཚུ་གིས་ད་ཟླཝ་གཅིག་ནང་ལུ་ཚེས་8་གནམ་གང་15་འདི་ཚུ་2083་འདི་ནང་ལུ་བསྙེན་གནས་སྲུང་། བསྙེན་གནས་ཡན་ལག་བརྒྱད་ཀྱི་སྡོམ་པ་ཞུ་སྟེ་གི་སྡོད་མི་ལེ་ཤ་ཅིག་འདུག་ལགས། ཨ་ནི་སྦེ་འབདཝ་ད་ལུ་ད་འདོད་པས་ལོག་པར་གཡེམ་པ་སྤང་སྟེ་གི་སྦེ་ཚུལ་ཁྲིམས་སྲུང་མི་མང་རབས་ཅིག་འདུག། ད་ཨ་ནི་སྦེ་འབད་ནི་འདི་གིས་ད་ཚིག་རྫུན་མས། མང་ཆེ་བ་ཅིག་གིས་ཨའོ་ད་དེ་མི་བཏུབ་སྨ་རེ་ཟེར། ཤོབ་རྐྱབ་མི་ད་གནམ་མེད་ས་མེད་ཉུང་དྲགས་མས། རྒྱལ་ཁབ་གཞན་དང་ཕྱད་པ་ཅིན་ལགས། ད་རེ་རེ་འདི་མ་ཨ་ཙི་རེ་འདི་མ་པ་ལས་ཐོན་འོང་བ་ཏེ་སྨོ་ཤིག་ལགས། ཏེ་སྲོག་གཅོད་པ་སྤང་མི་ག་ཅི་ལོ་མ་རྫུན་སྤང་སྟེ་གི་སྦེ་ཏེ་ག་ར་གཏམ་ག་དེ་དྲག་དྲག་ཏེ་དྲང་པོ་སྨྲ་མི་མས། ཏེ་དེ་ལས་ཚིག་རྩུབ་སྤང་སྟེ་གི་སྦེ་ཚིག་སྙན་པ་སྨྲ་མི། ཏེ་ངག་འཁྱལ་སྤང་སྟེ་གི་སྦེ་ང་བཅས་ར་སྐྱབས་འགྲོ་བཛྲ་གུ་རུ་བཟླས་བརྗོད་ཡིག་བརྒྱ་སྒྲོལམ་སྨན་བླ་འདྲཝ་མ་འདྲཝ་ལུ་ཏེ་བཟླས་བརྗོད་ལུ་བརྩོན་མི་ལེ་ཤ་ཅིག་ཡོད་ལགས། ཨ་ནི་སྦེ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རྫུན་ཕྲ་མ་ཚིག་རྩུབ། ཏེ་ད་ཕྲ་མ་སྤང་སྟེ་གི་སྦེ་བར་ན་ཀོ་ལུ་ཏེ་ང་བཅས་ར་ཤན་རྐྱབ། ཏེ་སྟབས་མ་བདེཝ་མ་བཟོ་བར་འབད་མི་འདི་ཚུ་མས། དེ་ཚུ་མང་ཆེ་བ་གིས་འབད་དེ། ད་ཨ་ནི་འབདཝ་ད་ལུ་བརྣབ་སེམས་སྤང་སྟེ་གི་སྦེ་འདོད་པ་ཆོག་ཤེས་ནི་འདི་མས། ང་བཅས་འབྲུག་པའི་གི་མི་འདི་མང་ཆེ་བ་ཅིག་འདོད་པ་འདི་ཆོག་ཤེས་འདུག་པ་ཏེ། ད་ཨ་ནེམ་ཅིག་གིས་བཏུབ་པས། ཤིཝ་ད་ག་ཡང་འབག་ནི་མེད། ཟ་ནི་ལང་མས། འཐུང་ནི་ལང་པས་ཟེར་ཨ་ཙི་ཙི་ལྷག་ཐོནམ་ཅིག་དེ་ལས་ཡར་དཀོན་མཆོག་ལུ་མཆོད་པ་ཕུལ་ནི། མར་ངན་འགྲོ་ལུ་སྦྱིན་པ་བཏང་ནི། ད་ཨ་ནི་སྦེ་ཨིནམ་ལས་བརྟེན་ཏེ་འདོད་པ་ཆོག་ཤེས་ནི་འདི་གིས་བརྣབ་སེམས་མིན་ནུག་ལགས་ང་བཅས་རྒྱུད་ལུ། ཏེ་ལོག་ལྟ་ཟེར་མི་འདི་ང་བཅས་ར་དམ་པའི་ཆོས་ལུ་མ་དད་པ། དཀོན་མཆོག་ལུ་མ་དད་པ། ལས་རྒྱུ་འབྲས་ལུ་མ་བརྩི་བ་ཅིན་ཏེ་ལོག་ལྟ་ཨིན་མས། དེ་ང་བཅས་འབྲུག་པའི་མི་ཆ་མཉམ་ར་ཏེ་ད་ཅི་ཡར་འགོ་ལས་གསུངས་དོ་བཟུམ་སྦེ་ཏེ་ད་དེ་བཟུམ་མའི་གི་རྒྱལ་ཁབ་ཏེ་འབད་བའི་ཁྱད་པར་ཅན་ནི་སྐྱེཝ་ལས་བརྟེན་ཏེ་ཨ་ནི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་སྐྱེ་བའི་སྒང་ལས་ར་ཏེ་དཀོན་མཆོག་ལུ་དད་པ། ལས་འབྲས་ལུ་བརྩི་བཀུར། གོང་མ་ལུ་ཐ་དམ་ཚིག། ཏེ་འོག་མ་ལུ་བརྩེ་གདུང་བྱམས་སྐྱོང་འདི་ཚུ་རང་བཞིན་ཡོདཔ་ལས་བརྟེན་ཏེ་ལོག་ལྟ་མིན་ནུག་ལགས། ད་དེ་ལས་གནོད་སེམས་འདི་ཏེ་མང་ཆེ་བ་ལུ་ཨའོ་ཨ་ནི་འབད་བ་ཅིན་མི་བཏུབ་སྨ་རེ། དེ་ཁོང་ལུ་གནོད་འོང་། དེ་གཞན་ལུ་གནོད་འོང་ཟེར་བ་ལས་ཏེ་གནོད་སེམས་འདི་མིན་ནུག། ད་ཨ་ནི་འབད་དེ་མ་པ་ལས་མེདཔ་འདི་ག་ལས་འོང་ནི། དེ་འབདཝ་ད་ལུ་ཆ་བཞག་པ་ཅིན་ཏེ་རྒྱལ་ཁབ་གཞན་དང་ཏེ་རིགས་བསྒྲེས་ཏེ་གི་བལྟ་བ་ཅིན་ཏེ་ང་བཅས་ནཱ་འདི་ཏེ་ད་མང་ཆེ་བ་ཏེ་ལྷ་ཆོས་དགེ་བ་བཅུ་དང་མཐུན་པ། མི་ཆོས་ཏེ་ད་མི་དགེ་བ་བཅུ་འདི་ག་དེ་དྲག་དྲག་ཏེ་ལ་ལུ་ཅིག་སྟབས་མ་བདེ་བར་ཏེ་འབད་དགོ་པས་ཡ་སོ། ལ་ལུ་ཅིག་མ་ཤེས་མ་མཐོང་མ་འབད་མ་གཏོགས་ཅིག་ཤེས་མཐོང་བཞིན་དུ་ ཏེ་འབད་མི་གནམ་མེད་ས་མེད་མེདཔ་ལས་བརྟེན་ཏེ་ལྷ་ཆོས་དགེ་བ་བཅུའི་ལམ་བཟང་ལ་ཞུགས་པ་ཕྱི་མ་ཐར་ལམ་སྒྲུབ་པའི་སྐལ་བ་དང་ལྡན་བྱུང་ཟེར་མི་འདི་ཨ་ནི་མས། ད་ཨ་ནི་གཅིག་ག་གིས་བཀའ་དྲིནམ་ཟེར་བ་ཅིན་གཅིག་ཏེ་ང་བཅས་ར་ཞིང་གི་མཁས་པ་ཨིན་མས། ད་གཅིག་འདི་ཏེ་ང་བཅས་ཀྱི་འགོ་ཁྲིདཔ་མི་དབང་མངའ་བདག་ཡབ་སྲས་ཁོང་ར་ར་ཏེ་བྱང་ཆུབ་སེམས་དཔའི་གི་སྤྲུལ་པ་འབད་ནི་འདི་གིས་མི་སེར་ལུ་ནམ་ཅིག་ར་བཀའ་སློབ་གནང་རུང་བྱམས་པ་དང་བརྩེ་བ་གི་སྒོ་ལས་ཐ་དམ་ཚིག་གི་སྒོ་ལས་ལས་རྒྱུ་འབྲས་ཀྱི་སྒོ་ལས་དཀོན་མཆོག་ཏེ་ཡར་བླ་མ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་དེ་བཟུམ་སྦེ་ཏེ་བླ་མ་འཕགས་པའི་དགེ་འདུན་འདི་ཚུ་ལུ་ཞབས་ཏོག་ཞུ་དགོ་པའི་སྐོར་ལས་ཏེ་འགོ་ཁྲིད་འདི་ཚུ་ཨ་ནི་སྦེ་གནངམ་ལས་བརྟེན་ཏེ་གིས་སྦེ་དེ་གི་རྗེས་སུ་ང་བཅས་ར་མི་སེར་འདི་ཚུ་གིས་ཏེ་གོང་མའི་གི་བཀའ་ལུ་གནས་ཏེ་འགྱོ་བའི་སྒང་ལས་ཏེ་རང་བཞིན་གྱིས་ཨ་ནི་སྦེ་འོང་མི་འདི་ཨ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཕྱི་མ་ཐར་ལམ་སྒྲུབ་པའི་སྐལ་བ་དང་ལྡན་བྱུང་ཟེར་མི་འདི་ཨ་ནི་མས། ཏེ་ཚེ་ད་རེས་མི་ཆོས་དགེ་བ་ལྷ་ཆོས་དགེ་བ་བཅུ་དང་ལྡན་པ་ཅིན་ཏེ་ཕྱི་མ་ཐར་པའི་གི་ལམ་ཟེར་མི་འདི་ཏེ་ང་བཅས་ར་གི་གདོང་ཁ་ལུ་སྡོད་འོང་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཕྱི་མ་ཐར་ལམ་སྒྲུབ་པའི་སྐལ་བ་དང་ལྡན་བྱུང་ཟེར་མི་འདི་ཨ་ནི་མས། ཕྱི་ནང་སྣོད་བཅུད་ལ་ནི་འབྱུང་བཞི་ཡི་རྐྱེན་ངན་ཞི་བའི་ཐབས་མཆོག་བརྒྱ་བཞིའི་འདོད་མཆོག་གི་བཀོད་པ། སྔོན་ཚོད་གཏམ་དུ་ལུས་པ་ལག་ལེན་དུ་བསྟར་ཏེ་མི་ཟད་ནམ་མཁའི་མཛོད་དུ་འབུལ་བ་དེ་ཕན་བྱུང་ཟེར་མི་འདི་ད་ང་བཅས་ཀྱི་ད་རེས་ནངས་འཛམ་གླིང་ཞི་བདེ་གི་སྨོན་ལམ་གྱི་ཆ་ཤས། དེ་བཟུམ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་བཀའ་དྲིན་ཅན་གྱི་གོང་མ་ནམ་ཡང་བཀའ་དྲིན་བརྗེད་ཐབས་མེད་པའི་གི་གོང་མ་འདི་ག་སྨོ། ཏེ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་ཨིན། ད་ཁོང་གིས་ཏེ་དགུང་ལོ་70་བཞེས་པའི་གི་དུས་སྟོན་དང་འབྲེལ་ཁོང་གིས་ཏེ་ད་ཐུགས་ཀྱི་བཞེད་པ་ཐམས་ཅད་གྲུབ་ནི་གི་ཆེད་དུ་ལུ་ད་ང་བཅས་ཀྱིས་ཏེ་དུས་ཅི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ། དེ་ལས་བརྒྱ་བཞི་གི་འདོད་མཆོག་རྒྱས་པ། དེ་ལས་དུས་འཁོར་གྱི་དབང་ཆེན། དེ་བཟུམ་སྦེ་མཇུག་ར་ཏེ་དགེ་སློང་མ་ཡི་སྡོམ་པ། འཛམ་བུ་གླིང་ག་ཏེ་ལུ་བླམ་གཅིག་བ་གཅིག་སྦོམ་གཅིག་བ་གཅིག་མཁསཔ་ཙང་ཙ་འདུག། ག་གིས་དགེ་སློང་མ་ཡི་སྡོམ་པ་འདི་འཕྲོ་མཐུད་མ་ཚུགས་པས། ཧེ་མ་བོད་གངས་ཅན་གྱི་ལྗོངས་ལུ་དགེ་སློང་མ་ཡི་སྡོམ་པ་མ་པ་ལས་ར་མ་དར་ཡི། ང་བཅས་ཀྱི་འབྲུག་རྒྱལ་ཁབ་ནང་ཡང་ཧེ་མ་དགེ་སློང་མ་ཡི་སྡོམ་པ་ཟེར་མི་འདི་མིང་ར་གནམ་མེད་ས་མེད་མིན་ནུག་ལགས། ཨིན་རུང་ཏེ་སྤྱི་ལོ་2022་ནང་ཅིག་ཁར་ཨིན་སྨོ་ཤིག་ལགས། ད་ཨ་ནེམ་ཅིག་ལས་འགོ་བཙུགས་རོགས་མི་དབང་འབྲུག་རྒྱལ་ལྔ་པ་དང་ཏེ་ཡུམ་ཏེ་ཚེ་རིང་དབྱངས་སྒྲོན་མཆོག་གིས་སྦེ་ཏེ་ད་ང་བཅས་ཀྱི་ཏེ་སྐྱབས་རྗེ་ཏེ་རྡོ་རྗེ་འཆང་འཇིགས་མེད་ཆོས་གྲགས་ལུ་གསོལཝ་བཏབ། གསོལཝ་བཏབ་པ་བཞིན་དུ་ཁོང་གིས་ཕྲང་ཕྲང་ར་བཏུབ། ང་གིས་གནང་ད་གེ་ཟེར་མེན་པར་ཞིནམ་ད་ཕར་འདུལ་བ་གི་ལུང་ཡར་ལས་མར་འདུལ་བ་བརྒྱུད་པའི་གི་གཞུང་དེ་བཟུམ་སྦེ་མར་རྒྱ་གར་འཕགས་པའི་ཡུལ་ལུ་དགེ་སློང་མ་ཡི་སྡོམ་པ་འདི་ག་དེ་སྦེ་དར་ཡི་ག། ད་ཨ་ནི་འདི་ཚུ་གི་ཁུངས་ལུ་གཟིགས་ཏེ་གིས་སྦེ་ཏེ་མ་བཏུབ་མིན་ནུག་ཟེར་ཏེ་གཟིགས་ཞིནམ་ལས་ཏེ་དགེ་སློང་མ་ཡི་སྡོམ་པ་འདི་འཕྲོ་མཐུད་དེ་གིས་གནང་ཡི་ལགས། ད་ཨ་ནི་གནངམ་ལས་བརྟེན་ཏེ་གིས་སྦེ་ཏེ་འཛམ་བུ་གླིང་ནང་ལུ་གནམ་མེད་ས་མེད་ཀྱི་དར་ཁྱབ་འགྱོ། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཕྲག་དོག་མི་ལེ་ཤ་ཅིག་ར་ཏེ་ད་སྟབས་མ་བདེཝ་བཟོ་མི་ལེ་ཤ་ཅིག་ར་ཐོན་ནུག། ཏེ་ང་བཅས་ར་འབྲུག་རྒྱལ་ཁབ་ནང་བཞུགས་མི་ར་ཨིན་མས་ལགས། འབྲུག་རྒྱལ་ཁབ་ནང་སྡོད། འབྲུག་པའི་གི་རྩྭ་ཟ། འབྲུག་པའི་གི་ཆུ་འཐུང་། འབྲུག་པའི་གི་ལུགས་སྲོལ་ལུ་མ་དགའ། འབྲུག་པའི་གི་ལམ་ལུགས་ལུ་མ་དགའ། འབྲུག་པའི་གི་ཆོས་ལུ་མ་དགའ། འབྲུག་རྒྱལ་ཁབ་ནང་ག་ཅི་ར་འབད་རུང་དེ་ནང་ལུ་ཏེ་ད་མནོ་བསམ་འདི་ག་དེ་སྦེ་བཏངམ་སྨོ་ཟེར་བ་ཅིན་ཁོང་གིས་ཨ་ནི་ལེགས་ཤོམ་ཅིག་འབད་ད་པ་ང་གིས་དེ་ནང་ལུ་སྟབས་མ་བདེཝ་ཅིག་ག་དེ་སྦེ་བཟོ་ཚུགས་ག་ཟེར། ད་དེ་ཚུ་ཏེ་ང་བཅས་ར་རོགས་སྨོན་ལམ་ལོག་པའི་སྟོབས་ཀྱིས་སྦེ་བྱུངམ་མས། ཏེ་ག་ཏེ་བྱུང་ལགས། དེ་འབདཝ་ད་ལུ་ཏེ་ད་ནམ་མཁའ་ལས་ཉིམ་ཤརཝ་ད་ལུ་ལག་པའི་གི་མཐིལ་གྱིས་ངང་པ་ལས་འགོས་མི་ཐོབ་སྨོ་ཤིག་ལགས། འགོས་མི་ཐོབ། ད་ཨ་ནི་བཟུམ་མའི་གི་མཛད་པ་རླབས་ཆེན་འདི་ཚུ་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་བྱུང་སྟེ་ཡོད་ཟེར་ཞུ་ནི། ད་ལྷག་པར་དུ་དུས་ཅི་ཡང་ཏེ་ད་ང་བཅས་ར་ཏེ་ཀུན་གསལ་ཕོ་བྲང་སྟོན་པ་རྡོར་གདན་མ་གི་སྐུ་མདུན་གྱི་ཏེ་བརྒྱ་བཞི་གི་འདོད་མཆོག་རྒྱས་པ་འདི་ཧེ་མ་ཏེ་ད་འཛམ་བུ་གླིང་ནང་ར་དེ་སྦེ་མ་བྱུང་ཟེར་མནོཝ་མས། ད་ཧེ་མ་ཧེ་མ་ཡང་ཏེ་བོད་ཀྱི་རྒྱལ་ཁབ་ནང་ལུ་རྒྱལ་པོ་ཁྲི་སྲོང་ལྡེ་བཙན་ཞལ་བཞུགས་པའི་སྐབས་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ཨ་ནི་སྦེ་བརྒྱ་བཞི་གི་འདོད་མཆོག་རྒྱས་པ་གནང་ཡི་ཟེར་མི་ཅིག་ལོ་རྒྱུས་ཀྱི་གཏམ་ཨིན་པས་ལགས། ཏེ་གླུ་འདི་ཚུ་གནམ་མེད་ས་མེད་མ་བཏུབ་བཏུབ་སྦེ་བཏང་ཡི་ཟེར་མི་ཅིག་འདུག། ད་དེ་མ་གཏོགས་ཅིག་པོ་བརྒྱ་བཞི་གི་འདོད་མཆོག་རྒྱས་པ་ད་རེས་ནངས་བཟུམ་སྦེ་བཏང་བཏངམ་འདི་ཏེ་ང་བཅས་ཀྱི་རྣམ་ཐར་ལོ་རྒྱུས་འདི་ཚུ་ནང་ཕར་ཡང་མ་མཐོང་། གོ་ཡང་མ་གོ། ད་འདི་འབད་མ་འབད་འོང་ཟེར་མནོཝ་མས། ཏེ་ད་རེས་ནངས་ཀྱི་འདི་རྒྱུ་རྐྱེན་ག་དེ་སྦེ་ཕུན་སུམ་ཚོགས་ཡར་སོང་ཟེར་བ་ཅིན་དང་པ་ར་དེ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་འདི་ཏེ་ང་བཅས་ཀྱི་སྙིང་གི་ཏེ་ད་མནོ་བསམ་བཏང་སའི་གི་དོན་ཧིང་བཟུམ་ཅིག་དང་ཕྱི་ལྟ་བའི་མིག་ཏོ་བཟུམ་ཅིག་ཏེ་སྤྱི་གཙུག་གི་ཉི་ཟླ་ཟེར་རུང་ཏེ་མི་དབང་འབྲུག་རྒྱལ་བཞི་པ་ཨིན་མས་ལགས། ད་མི་དབང་འབྲུག་རྒྱལ་བཞི་པ་འདི་དགུང་ལོ་70་ཟེར་མི་འདི་བཞེས་པའི་སྒང་ལས་ད་ཨ་ནཱ་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཁོ་གིས་བཀའ་དྲིན་བསམ་གྱིས་མི་ཁྱབ་པ་ཅིག་མཛདཔ་ལས་བརྟེན་ཏེ་དེ་གི་བྱས་རྗེས་ཅིག་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་ད་འབད་དགོ་པས་ཟེརཝ་ད་ལུ་ད་དེ་ལས་མི་དབང་འབྲུག་རྒྱལ་བཞི་པ་གིས་ང་རྐྱངམ་གཅིག་གི་དོན་དག་ལུ་ཁྱེད་ཀྱིས་ག་ནི་འབད་མི་དགོ་ཟེར། འབད་ར་འབད་བ་ཅིན་འཛམ་གླིང་གི་ཆེད་དུ་འབད་ད་རྒྱལ་ཁབ་ཀྱི་ཆེད་དུ་འབད་ད་ཟེར། ང་ཨ་ནི་གིས་བཏུབ་ཟེར། ད་ཨ་ནི་འདི་ཚུ་ག་ཅི་སྨོ། བྱང་ཆུབ་སེམས་དཔའི་གི་མཛད་པ་ཟེར་སླབ་ཨིན། བྱང་ཆུབ་སེམས་དཔའི་གི་ཐུགས་རྗེ་ཟེར། ཨ་ནི་སྦེ་བཀའ་གནངམ་ལས་བརྟེན་ཏེ་གིས་སྦེ་དེ་ལས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་གི་ཞབས་ས་ལས་བཀའ་གནང་། དེ་ལས་གྲྭ་ཚང་ལུ་བཀའ་གནང་། ད་དེ་ལས་གྲྭ་ཚང་གིས་འབད་ཞིནམ་ལས་ད་སྐུ་རིམ་ཏེ་ད་ག་ཅི་ཟེར་མི་འདི་དྲག་ག་ཟེར་ཏེ་རིམ་པ་བཞིན་དུ་གིས་སྦེ་ཞིབ་དཔྱད་འབདཝ་ད་ལུ་ཏེ་ལངས་རྒྱུ་ལུ་ཏེ་ད་ང་བཅས་ར་སྲིད་པ་སྤྱི་མདོས་ཟེར་མི་འདི་ཚུ་ཧེ་མ་ལས་ང་བཅས་འབྲུག་རྒྱལ་ཁབ་ནང་ཏེ་ད་ལེ་ཤ་ཅིག་ར་བཏང་ནུག། དེ་བཟུམ་སྦེ་འབྱུང་བ་སྤྱི་མདོས་ད་རྒྱ་ནག་སྤྱི་མདོས་ཟེར་སླབ་མས་སྨོ་ལགས། འབྱུང་བ་སྤྱི་མདོས་ཟེར་མི་འདི་ཚུ་ཡང་ཏེ་ད་ལོ་ལྟར་བཞིན་དུ་སྤང་རི་ཟམ་པ་རྩེ་ཆེན་མཐོ་རིམ་སློབ་གྲྭ་ལུ་བཏང་སྟེ་ཡོད་པའི་ཁར་ལུ་ཏེ་ད་ད་རེས་ནངས་པ་ཕྱོགས་ཕྱོགས་ཀྱི་གྲྭ་ཚང་དགེ་འདུན་ག་ཏེ་ལས་ཕར་དར་ཁྱབ་འདུག་ཟེར། ད་རྒྱབ་བཞི་གི་མདོས་ཆོག་རྒྱས་པ་དེ་བཟུམ་ཅིག་འབད་བ་ཅིན་ཏེ་ག་ཏེ་མ་བཏང་མས། ད་ཨ་ནི་ཅིག་བཏང་དགོ་ནི་མས་ཟེར། དང་པ་ར་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་ལྔ་པ་གིས་ཏེ་ང་བཅས་ཀྱི་འབྲུག་རྒྱལ་ཁབ་རྐྱངམ་ཅིག་གི་དོན་ལས་མེན། འཛམ་གླིང་སྤྱིར་བཏང་གི་སྐུ་རིམ་སྦེ་ཏེ་ད་རེས་ནངས་པ་འཛམ་བུ་གླིང་ནང་ལུ་ནད་ཡམས་མུ་གེ་འཁྲུག་རྩོད་ཀྱིས་ཏེ་ག་ཏེ་དེ་ལས་བདེ་ཏོག་ཏོ་མིན་འདུག་ཟེར། ད་ཨ་ནི་གི་ཆེད་དུ་ལུ་ཏེ་ད་རྒྱབ་བཞི་གི་མདོས་ཆོག་རྒྱས་ཅིག་བཏང་ནི་བཏང་དགོ་པས་ཟེར། ཏེ་ད་གཞུང་གྲྭ་ཚང་ལྟེ་བ་ལུ་བཀའ་གནང་། གཞུང་གྲྭ་ཚང་ལྟེ་བ་གི་ཁ་ཐུག་ལས་ད་ཨ་ནི་རྩིས་གཞུང་མཐོ་རིམ་སློབ་གྲྭ་འདི་ཏེ་སྤང་རི་ཟམ་པ་ཨིན་པས། ཨ་ནི་གི་ཏེ་ད་བཅའ་སྒྲིག་འདི་ཚུ་ཁྱེད་ཀྱིས་རྐྱབ་དགོ་ཟེར། འགྲོ་སོང་འདི་ཚུ་རུང་གཞུང་གི་ཁ་ཐུག་ལས་མ་བཏུབ་བཏུབ་སྦེ་ཡོད་ཟེར་ཞིནམ་ལས་ཏེ་ཡར་སྤང་རི་ཟམ་པ་ལུ་བཀའ་གནང་། སྤང་རི་ཟམ་པ་གི་མཐོ་རིམ་སློབ་གྲྭ་གི་ཁ་ཐུག་ལས་ཏེ་འཛམ་གླིང་གི་སྐུ་རིམ་མས། འཛམ་གླིང་ཞི་བདེ་གི་ཏེ་སྐུ་རིམ་ཨིན་པས། འབྲུག་རྒྱལ་ཁབ་ཀྱི་ཞི་བདེ་གི་སྐུ་རིམ་ཨིན་པས། མི་དབང་མངའ་བདག་རིན་པོ་ཆེ་ཡབ་སྲས་ཀྱི་ཐུགས་ཀྱི་དགོངས་པ་ཨིན་པས། ཏེ་ང་བཅས་ཀྱིས་ག་དེ་སྦེ་ཨིན་རུང་རྩ་འགེངས་ཏེ་འབད་ཚུགས་འབད་འབད་དགོ་ཟེར། ཏེ་ད་འབདཝ་ད་ལུ་ཏེ་ཟླཝ་བཞི་དེ་ཅིག་ལཱ་འབད་ཡི་ལགས། དང་པ་ཡར་སྦེ་ར་ཆུང་ཙག་འཁོར་ལོ་འདི་ཚུ་འཐག། དེ་ལས་ཡར་ཀུན་གསལ་ཕོ་བྲང་འབད་སྒང་ལས་ད་ཨི་ནཱ་ལུ་རྒྱ་ཆེ་ར་ཆེ་ནི་འདི་གིས་ཏེ་དེ་ནང་ལུ་ང་བཅས་ར་གྲོགས་རམ་སྲིད་འཛིན་ལྷན་ཚོགས་ཀྱི་ཁ་ཐུག་ལས་རོགས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་། ད་ཨ་ནི་སྦེ་ཏེ་ད་རྒྱུ་ཆ་གི་ཐད་ལས་འབད་ས་ཅིག་རུང་མི་སྟོབས་ཀྱི་ཐད་ལས་འབད་དེ་འབད་ས་ཅིག་རུང་ང་བཅས་ར་གྲྭ་ཚང་རྐྱངམ་གཅིག་གིས་འབད་ཚུགས་པའི་ལཱ་མེན་མས་ལགས། རྩིས་གཞུང་མཐོ་རིམ་སློབ་གྲྭ་རྐྱངམ་གཅིག་གིས་འབད་ཚུགས་པའི་ལཱ་མེན་མས། དེ་གནམ་མེད་ས་མེད་ལཱ་རྒྱ་ཆེན་པོ་མས། ད་ཨ་ནི་གི་ཁ་སྣོན་སྦེ་རོགས་སྲིད་འཛིན་ལྷན་ཚོགས་དང་ཏེ་གཞུང་གི་ཁ་ཐུག་ལས་ལྷག་པར་དུ་དེ་ནང་ལུ་ལྟ་རྟོག་འདི་ཚུ་ཏེ་མངའ་བདག་རིན་པོ་ཆེ་གི་ཏེ་གཟིམ་དཔོན་ཡིག་ཚང་གི་ཁ་ཐུག་ལས་མ་བཏུབ་བཏུབ་སྦེ་མཛད་པའི་སྒོ་ལས་ཏེ་འགྲོ་སོང་ལུ་ཡང་དཀའ་ངལ་མེད། ཏེ་ད་ང་བཅས་ར་ནང་པ་ནང་གི་བཅའ་སྒྲིག་མདོས་ཀྱི་རིམ་པ་གླུད་ཀྱི་རིམ་པ་འདི་ཚུ་ཆ་མཉམ་རྩིས་གཞུང་མཐོ་རིམ་སློབ་གྲྭ་གི་ཁ་ཐུག་ལས་ཟླཝ་བཞི་དེ་ཅིག་ལཱ་འབད་ཡི་ལགས། ད་དེ་ལུ་རྒྱབ་སྐྱོར་འདི་གྲྭ་ཚང་གིས་གནང་། ད་ཡར་གྱི་ཏེ་མདོས་སྦོམ་འདི་ཏེ་མར་ལས་ཡར་བིལ་ཌིང་རྐྱབ་ད་ར་རྐྱབ་ཅི། མར་ལས་ཡར་ཏེ་ད་ཕའུན་ཌེ་ཤཱན་ཟེར་སླབ་མས་སྨོ། མར་ལས་ས་དོང་བརྐོ་ལྕགས་བཙུགས་ཏེ་ར་ད་འདི་ཚུ་ཆ་མཉམ་ར་རོགས་སྲིད་འཛིན་ལྷན་ཚོགས་ཀྱི་ཁ་ཐུག་ལས་འཕྲུལ་རིག་གི་ཁ་ཐུག་ལས་མི་སྟོབས་ཀྱི་ཁ་ཐུག་ལས་ཐབས་ཤེས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་མཛདཔ་ལས་བརྟེན་ཏེ་གིས་སྦེ་ད་ཨ་ནི་རྒྱབ་བཞི་མདོས་ཆོག་འདི་ཏེ་དུས་ཅི་ཏེ་ང་བཅས་ནཱ་བཏང་དོ་བཟུམ་ཅིག་འདི་ཏེ་ཧེ་མ་ཡང་མ་བཏང་མས། ཏེ་ནཱ་ལས་ཕར་ཡང་ག་དེ་སྦེ་བྱུང་ག་ཟེར་མི་ཅིག་ག་ལུ་ཡང་ཐེ་ཚོམ་ཨིན་པས་ལགས། ད་ལྟོ་འཛམ་གླིང་གི་མི་མང་ཆེ་བ་ཅིག་དང་ཞག་ནཱ་འཛོམས་ཡི། ཡར་འོང་རིམ་འོང་ཚད་ཅིག་པ་གིས་ཝའི་ཨ་ནི་བཟུམ་མའི་གི་སྐུ་རིམ་འདི་ག་ཏེ་བཏང་ས་མ་མཐོང་ཟེར་སླབ་མི་མ་གཏོགས་ཅིག་ཨ་ནི་ཨ་ནི་ཁར་བཏང་ཡོད་པ་ཏེ་ཨ་ནི་བཟུམ་ཅིག་ལས་ཏེ་མིན་ནུག་མེན་ན་ཟེར་སླབ་མི་ག་ཡང་མ་ཐོན་ལགས། ད་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་མི་མི་འདི་ཕར་བཞག། ཕྱིའི་རྒྱལ་ཁབ་ལས་ཀྱི་མི་ག་དེམ་ཅིག་ར་འོང་རུང་ཏེ་ཡར་གྱི་ཏེ་མདོས་ཀྱི་བཀོད་པ་འདི་ཚུ་མཇལ་དགོ་ལགས། ཝའི་ག་དེ་སྦེ་འབད་འབདཝ་ཨིན་ན་ཟེར། ཙ་ཡི་ཟེར་ཏེ་འཕྲུལ་རིག་དང་དེམ་འདི་ག་ནི་ཡང་མིན་ནུག་ཟེར། ཏེ་ད་རེས་ནངས་པ་མང་ཆེ་བ་ལཱ་ཁག་འཕྲུལ་སྟོབས་ཀྱིས་འབད་ནི་འདི་གིས་སྨོ་ཤིག། ཏེ་ཡར་ལུ་ཏེ་AI་ལོ་ག་ཅི་ལོ་ཟེར་ག་ནི་ཡང་མེད། ཏེ་ད་ཨ་ནི་འབདཝ་ད་ཆ་མཉམ་ར་མི་གི་ལག་རྩལ་ལས་བརྟེན་ཏེ་བྱུང་བྱུངམ། ཏེ་ང་བཅས་ར་འགྲོ་བ་མི་གི་ཏེ་ད་རིག་པ་དང་ལག་རྩལ་ལས་བརྟེན་ཏེ་བྱུང་བྱུངམ་འབདཝ་ད་ལུ་ཏེ་འཛམ་གླིང་གི་མི་ནཱ་ལུ་འོང་མི་འདི་ཚུ་ག་ཧ་ལས། ད་མ་འདྲཝ་ཅིག་འདུག་ཟེར་འབྲུག་རྒྱལ་ཁབ་འདི། ད་ཨ་ནི་སྦེ་བཟོ་སྟེ་གིས་ག་དེ་སྦེ་བཟོ་བཟོཝ་ཨིན་ན་ཟེར། ད་འདི་ཚུ་འདི་གནམ་མེད་ས་མེད་འཛམ་གླིང་རྒྱལ་ཁབ་ཡར་རྒྱས་ཐོན་མི་ནང་ལུ་འོང་མི་མི་ཨིན་མས་ད་ལགས། ད་ཨ་ནི་འདི་ཚུ་ཡང་ཧ་ལས་ཏེ་གིས་འབདཝ་ད་ལུ་འདི་ཚུ་ང་བཅས་ནཱ་གི་འདི་འཕྲུལ་རིག་གིས་སྦེ་མེན་པར་མི་གི་ལྷག་བསམ་སྙིང་སྟོབས་ཨ་ནི་ལས་བརྟེན་ཏེ་གྲུབ་གྲུབཔ་ཨིན་ཟེར་ཞུ་ནི། དེ་འབད་ནི་འདི་གིས་ཕྱི་ནང་སྣོད་བཅུད་ལ་ནི་འབྱུང་བཞི་ཡི་རྐྱེན་ངན་ཟེར་མི་འདི་ད་རེས་ནངས་པ་ད་ཕྱི་ནང་སྣོད་བཅུད་ཟེར་བ་ཅིན་ཕྱིའི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན། ཨ་ནི་ལུ་གནོད་པའི་འབྱུང་བཞི་གི་རྐྱེན་ངན་ལེ་ཤ་ཡོད་ལགས། ཕྱིའི་འབྱུང་བ་ལས་བརྟེན་ཏེ་འཛམ་བུ་གླིང་ནང་ལུ་ཏེ་ཕྱིའི་འབྱུང་བ་གི་རྐྱེན་ངན་ད་རེས་ནངས་པ་རང་བཞིན་གྱི་རྐྱེན་ངན་ཟེར་སླབ་མས་སྨོ། ས་ཡོམ་རྐྱབ་སྟེ་གིས་མི་ག་དེམ་ཅིག་བསད་དེ་ཆུ་རུད་ཐོན་ཏེ་གིས་སྦེ་ཏེ་ད་མི་དང་ཏེ་ང་བཅས་ར་ཕྱི་ཁ་གི་ཅ་ལ་ཨིན་རུང་འདྲ་ནང་ཁོག་ནང་གི་ཏེ་མི་ཨིན་རུང་འདྲ་ག་དེམ་ཅིག་མེདཔ་བཏང་སྟེ་རླུང་འཚུབ་ཀྱིས་ག་དེམ་ཅིག་མེདཔ་བཏང་སྟེ་མེ་རྐྱེན་གྱིས་ག་དེམ་ཅིག་མེདཔ་བཏང་སྟེ་ལགས། ཨ་ནི་ཕྱིའི་འབྱུང་བ་ཨིན། ནང་གི་འབྱུང་བ་ལུ་བརྟེན་ཏེ་གིས་འབྱུང་བ་འཁྲུགས་ཏེ་འབད་བའི་སྒང་ལས་མི་འདི་ཚུ་གི་རྒྱུད་ལུ་འབྱུང་བ་འཁྲུགས་པའི་སྒང་ལས་ཏེ་ནད་དང་ན་ཚ་རྐྱེན་ངན། ལྷག་པར་དུ་མི་གི་སེམས་འདི་འབྱུང་བ་ལུ་བརྟེན་ཏེ་འབད་ནི་འདི་གིས་འབྱུང་བ་འདི་འཁྲུགས་པའི་སྒང་ལས་མི་འདི་ཚུ་གི་རྒྱུད་ལུ་དེ་ལས་ཏེ་ག་ཅི་ལོ་ད་ང་བཅས་ར་རྐྱེན་ངན་པ་འདི་ཞུགས་ཏེ་འོང་མི་སྒང་ལས་དེ་ལས་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ། ད་དམག་འཁྲུག་ཟེར་མི་འདི་ད་ད་རེས་ནངས་པ་ཕྱིའི་རྒྱལ་ཁབ་ནང་པ་ལོ་རྒྱུས་ཉན་པ་ཅིན་ཨ་ནཱ་ལུ་ཨ་ནི་བམ་རྐྱབ་མི་ཨ་ནི་ཅིག་བསད་ད་ནི་ལོ། ཨ་ནཱ་ལས་ཨ་ནཱ་ལས་ངོ་ལོག་ཐོན་ཨ་ནཱ་ལས་ཨ་ནི་སྦེ་འབད་ནི་ལོ་ཟེར་ལོ་རྒྱུས་ཙང་ཙང་ཨིན་པས་སྨོ། ད་ཨ་ནི་འབྱུང་བཞི་གི་རྐྱེན་ངན་འདི་ཞི་ཐབས་མཆོག་ཏུ་གྱུར་པ་འདི་ར་ཏེ་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་གིས་གསུངས་བཞག་པའི་གི་ཏེ་རྒྱབ་བཞི་གི་མདོས་ཆོག་འདི་ཨིན་མས། ད་རྒྱབ་བཞི་གི་མདོས་ཆོག་འདི་ཡང་དེ་ལས་ཏེ་ད་དད་པ་གཉིས་པ་ང་བཅས་ར་ང་རྒྱབ་བཞི་ཅིག་བཏང་དགོ་པས་ཟེར་བ་ཅིན་ཏེ་རིམ་གྲོ་བསྡུས་བསྡུས་ཨིན་མས་ཨིན་མས། ཏེ་ང་བཅས་ར་ད་གླུད་ཅིག་བཟོ། དེ་ལས་ཏེ་བདུད་བཞི་གི་མདོས་ཅིག་བཟོ། དེ་ལས་ཏེ་གཏོར་མ་བརྒྱ་ཚ་ཚ་བརྒྱ་སྣ་ཚ་བརྒྱ་ད་ལ་ལུ་གིས་བརྒྱ་ཡང་མི་བཟོ། གང་མེད་ཕུད་རྡོག་གཉིས་གསུམ་ཅིག་ཕུལ་ཡར་ཚིག་ནང་ལུ་ཏེ་བརྒྱ་བརྒྱ་ཟེར་ཐོན་མི་གི་ ཏེ་ཕར་ལྟོ་བཅུ་ཡང་ཏེ་ཅ་ལ་སྒྲིག་མི་གི་ཉམས་ཚད་དེ་གིས་སྦེ་ལྟོ་བཅུ་ཏེ་ཕར་ཨ་ནི་ག་ཅི་ལོ་ཨེན་ཅུ་གུ་ལས་ཕར་ཨ་ནི་ཨ་ཁུ་ཨ་ནི་སྦེ་བཀལ་བཞག་པའི་ཤུལ་ལས་ཏེ་དེ་གུ་ཨ་ནི་སྦེ་པར་བཏབ། ཚ་ཚ་འབད་དེ་འབད་ས་ཅིག་རུང་ཡང་ཨ་ནི་སྦེ་ཨ་ཁུ་ཨ་ནི་སྦེ་ཨེན་ཅུ་གུ་བཀལ་བཞག་པའི་ཤུལ་ལས་ཨ་ནི་ཚ་ཚ་གི་པར་ཆུང་ཀུ་འདི་ཉོ་ཞིན་ན་ཡར་ལས་མར་ཨ་ནི་སྦེ་པར་བཏབ་ཨིན་མས། ཏེ་གླུ་ཡང་ཏེ་ངང་ལུས་རྒྱ་ཟེར་མི་འདི་ཚུ་ཡང་ཨ་ནི་གླུ་ཆུང་ཀུ་པར་བཏབ་ཨ་ནི་སྦེ་བཀལ་ཏེ་འབདཝ་མས། དེ་ཚུ་ཡང་ག་གིས་ཡང་མ་མཐོང་མི་སྨོ། ད་སྦུག་གི་ཏེ་མདོས་འདི་ཚུ་ཡང་ཕོ་བྲང་དང་བཅས་པ། ཏེ་གླུད་འདི་ཚུ་ཡང་ཏེ་ང་བཅས་ར་འབྲུག་རྒྱལ་ཁབ་ནང་གི་ཆོས་སྲིད་གཉིས་ཀྱི་ད་བདག་པོ་ཡོད་ན་མེད་ན་དང་པ་ར་མི་དབང་འབྲུག་རྒྱལ་མངའ་བདག་མི་དབང་འབྲུག་རྒྱལ་ལྔ་པ་འབྲུག་རྒྱལ་བཞི་པ་དེ་ལས་ང་བཅས་ར་སྐྱབས་རྗེ་རྡོ་རྗེ་འཆང་ད་དེ་བཟུམ་སྦེ་རྒྱལ་བཙུན་ཏེ་འདི་ཚུ་སྐུ་གླུད་འདི་ཚུ་མ་བཏུབ་བཏུབ་སྦེ་བཟོ། ཕོ་བྲང་འདི་ཚུ་དེ་བཟུམ་སྦེ་ཡར་མདོས་ཆུང་ཙག་འཁོར་ལོ་འདི་ཚུ་ཟླཝ་ཟླཝ་སྦེ་ཏེ་མི་འདི་ཚུ་སུ་ལཱ་སུ་བཀལ་ཏེ་གི་སྦེ་འབད་ཡི་ལགས། ཡར་རླུང་མ་གི་ཚང་ནང་ལུ་གནམ་མེད་ས་མེད་རླུང་འཚུབ་ཀྱིས་ཨ་ནི་མི་སྦུག་ལས་ཡར་ཨ་ལུ་འདི་ཚུ་གཟུགས་ཁ་ལུ་ཏེ་ཐགཔ་བཏགས། ད་ཨ་ནི་སྦེ་ཏེ་ཡར་ཉིན་དུ་མེད་པར་ལཱ་འབད་ཡི་ཟེར་ཞུ་ཡི། ད་དེ་ལས་ད་མར་ལས་ཕར་གླུད་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ད་གླུད་ག་དེ་སྦེ་བཟོ་ཡི། ཕོ་གླུད་100་མོ་གླུད་100་འདི་ཚུ་མ་བཏུབ་བཏུབ་ཏེ་མི་ཚན་པའི་མདོས་གཞི་དེ་སྦོམ་ཆུང་ག་དེ་སྦེ་བཟོ་ནུག། ད་ཏེ་ག་གིས་མཇལ་མཇལ་འོང་། ང་གིས་ལོགས་སུ་སྦེ་ལོ་རྒྱུས་སླབ་མི་དགོ་ལགས། ད་ཨ་ནི་འབདཝ་ད་སྐྱབས་རྗེ་མདོས་ཆོག་གི་བཀོད་པ་འདི་ཚུ་སྔོན་ཚུལ་གཏམ་དུ་ལུས་པ་ལག་ལེན་དུ་བསྟར་ཏེ་མི་ཟད་ནམ་མཁའི་མཛོད་དུ་འབུལ་བ་དེ་ཕན་བྱུང་ཟེར་བའི་སྐབས་སུ་ལུ་ཧེ་མ་ཨ་ནི་སྦེ་ལོ་རྒྱུས་སླབ་སླབ། ཏེ་ད་ང་བཅས་ར་མང་ཆེ་བ་ཅིག་དཔེ་ཆ་ནང་ལུ་འབད་ས་ཨ་ནི་སྦེ་གསུངས་བཞག་པས་སྨོ། ལག་ལེན་དངོས་སུ་སྦེ་བཏབ་སྟེ་གི་སྦེ་སྐྱབས་རྗེ་དེ་སྦེ་བཏང་མི་ཟེར་བའི་ལོ་རྒྱུས་ག་ཏེ་མིན་ནུག། ད་ཧེ་མ་རྒྱལ་པོ་ཁྲི་སྲོང་ལྡེ་བཙན་བཞུགས་པའི་སྐབས་ལུ་ད་ཨ་ནི་སྦེ་བཏང་མི་ཟེར་བའི་ལོ་རྒྱུས་ཅིག་མ་གཏོགས་ཅིག་པོ་ད་རེས་བཟུམ་སྦེ་བཏང་ཡི་ག་མ་བཏང་མ་ག་ཡི་ཤེསཔ་ཏེ་སྨོ་ཤིག་ལགས། ཏེ་ལོ་སྟོང་ཕྲག་གི་ཧེ་མ་གི་ལོ་རྒྱུས་མས། ད་ཨ་ནི་འབདཝ་ད་ལུ་དེ་ལས་ཚུར་འགོ་བཙུགས་ཏེ་གི་སྦེ་བོད་གངས་ཅན་གྱི་ལྗོངས་ནང་ཡང་བཏང་མི་ལོ་རྒྱུས་མིན་ནུག། རྒྱ་གར་འཕགས་པའི་ཡུལ་ལུ་ཡང་དེ་བཟུམ་བཏང་མི་ལོ་རྒྱུས་མིན་ནུག། ད་ད་རེས་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་ལུ་ད་ཨ་ནཱ་གི་སྐྱབས་རྗེ་གི་མདོས་ཆོག་འདི་འཛམ་བུ་གླིང་ཆ་མཉམ་གྱིས་ཧ་ལས། ཏེ་ལོ་རྒྱུས་སླབ་ཙམ་སྦེ་བཞག་མེན་པ་ཅིན་དངོས་སུ་ཡང་མིག་གིས་མཐོང་ནི་ཡོད་པས། ཏེ་ཨ་ནཱ་ལུ་འཛམ་གླིང་ཆ་མཉམ་གྱིས་ཏེ་མཐོང་ས་ལུ་འབདཝ་ད་ལུ་སྔོན་ཚུལ་གཏམ་དུ་ལུས་པ་ལག་ལེན་དུ་བསྟར་ཏེ་ཟེར། ཏེ་ལཱ་ངོ་མ་སྦེ་ར་ང་བཅས་ཀྱིས་འབད། ཏེ་ཨ་ནཱ་ལུ་ཏེ་དཀའཝ་སྤྱད་དཀའ་བ་ཁྱད་དུ་བསད་ངལ་བ་དང་དུ་བླངས། ད་རྒྱུ་ཆ་གི་ཐད་ལས་འདི་རུང་གཞུང་བཀའ་དྲིན་ཆེ་སྟེ་དཀའ་ངལ་མིན་ནུག། ཨིན་རུང་ལཱ་འབད་མི་གི་ཐད་ལས་ད་དེ་ནང་ལུ་རོགས་ཉམས་མྱོང་ཡོད་མི་གནམ་མེད་ས་མེད་མིན་ནུག་ཨིན་མས། ཏེ་བིལ་ཌིང་རྐྱབ་ནི་མེན་པས། ཏེ་དེ་འབད་ནི་མེནམ་ད་ལུ་ད་ང་བཅས་ར་ཉམས་མྱོང་ཡོད་མི་བླམ་ཆོསཔ་འདི་ཚུ་གིས་འབད་དགོ་པས། ལྷག་པར་དུ་ད་རྩིས་གཞུང་ཟེར་དགོ་ལགས། དེ་དང་འབྲེལ་བ་ཡོད་མི་འདི་རྩིས་གཞུང་གི་ཨ་ལུ་སློབ་ཕྲུག་འདི་ཚུ་མས། ད་ཁོང་ཡང་ཏེ་ཟླཝ་བཞི་བཞི་ལྔ་ལྔ་ར་ཨ་ནཱ་ལུ་དཀའཝ་སྤྱད་དེ་གི་སྦེ་འབད་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་སྔོན་ཚུལ་གཏམ་དུ་ལུས་པ་ལག་ལེན་དུ་བསྟར་ཏེ། ད་ཨ་ནཱ་ལུ་གསུང་ཆོག་འདི་ཚུ་ཡང་ཏེ་ཉིནམ་བདུན་གྱི་རིང་ལུ་སྐྱབས་རྗེ་ཉིནམ་བདུན་བཏང་མི་ཟེར་ག་ཏེ་མེད་སྨོ་ཤིག་ལགས། སྐྱབས་རྗེ་ཟེར་མི་འདི་ཏེ་ད་ཁག་ཆེ་ར་ཆེ་བ་ཅིན་ཏེ་ཆུ་ཚོད་གཅིག་གི་ནང་འཁོད་ཡང་བཏང་བཞག་པ་ཡང་ཉུང་ཏེ་རུང་རྩིསཔ་འདི་ཚུ་གིས། དེ་སྦེ་མེན་པ་ཅིན་ད་ང་བཅས་ཡར་གྱི་ཏེ་བཅའ་སྒྲིག་མ་བཏུབ་བཏུབ་སྦེ་རྐྱབ་པའི་གི་ཁར་ལུ་ད་དེ་གུ་ལུ་དེ་ལས་ཏེ་གསུང་ཆོག་འདི་ཚུ་ཡང་ད་ཡར་ཡུལ་ཕྱོགས་ལས་ཏེ་དགེ་འདུན་སྟོང་ཕྲག་སྟོང་ཕྲག་སྦེ་གསུང་ཆོག་ཨ་ནི་སྦེ་གནང་ཡི་ལགས། ཡར་ག་ཡེ་མཇལ་མཇལ་འོང་། ད་གཙོ་བོ་ཏེ་ང་བཅས་ར་ཧེ་མ་མདོས་ཀྱི་བྱིན་རླབས་ལས་འགོ་བཙུགས་སྐྱབས་རྗེ་རྡོ་རྗེ་འཆང་གིས་མཛད། དེ་ལས་བར་ན་ལུ་གསུང་ཆོག་འདི་ཚུ་ཏེ་གྲུབ་དབང་བསོད་ནམས་རྒྱ་མཚོ་རྡོར་སློབ་རིན་པོ་ཆེ་གིས་གནང་། ད་རུང་མཇུག་བསྡུ་རིམ་གྱི་ཉིནམ་མཐའ་མ་གི་ཏེ་ད་དེའི་ནངས་པ་གྲོལ་ནི་ཟེར་ཡི་ཟེར་ད་རེས་ཏེ་ད་ང་བཅས་ར་སྐྱབས་རྗེ་རྡོ་རྗེ་འཆང་ཁོ་ར་ཡར་དངོས་སུ་ར་བྱོན་ཏེ་ར་དེ་ལས་ཏེ་ཞབས་ཀྱིས་བཅགས་གསུང་ཆོག་གི་ཁར་བཞུགས་ཏེ་གི་སྦེ་མ་བཏུབ་བཏུབ་སྦེ་ད་ཨ་ནཱ་ལུ་ཁོང་རྣམ་པ་གཉིས་ཏེ་ང་བཅས་ཀྱི་ད་གྲྭ་ཚང་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་ད་ཡོད་ན་མེད་ན་ཏེ་སྐྱབས་རྗེ་རྡོ་རྗེ་འཆང་དང་རྡོར་སློབ་རིན་པོ་ཆེ་རྣམ་གཉིས་ཁོང་གཉིས་ཀྱིས་སྦེ་ཏེ་ཨ་ནཱ་ལུ་མཛད་པའི་སྒང་ལས་ཏེ་མི་ཟད་ནམ་མཁའི་མཛོད་དུ་འབུལ་བ་དེ་ཕན་བྱུང་ཟེར་ཡར་ཕྱིའི་བཀོད་པ་ར་འབད་དེ་འབད་ས་ཅིག་རུང་ཏེ་ཡར་ག་ནི་ཡང་ཕུལ་ནི་མེད་པའི་གི་ཏེ་ད་ཁ་སྐམ་མི་ཚིག་སླབ་བཞག་མི་མ་ཚད་ཡར་ལས་ཕར་ཏེ་ཚོགས་གཏོར་མ་མཆོད་པ་གླུད་བཀོད་པ་འདི་ཚུ་བསམ་གྱིས་མི་ཁྱབ་པ་བློ་ཡུལ་ལས་འདས་པ་སྦེ་ཨིན་མས། ད་རྣམ་ཐོས་སྲས་ཀྱི་ཏེ་ད་བང་མཛོད་ཟེར་རུང་ཡང་ཨ་ནེམ་ཅིག་འོང་ཟེར་མི་གི་མནོ་བསམ་བཏང་ཚུགསཔ་སྦེ་བཟོ་ཡི། ཏེ་དེའི་སྒང་ལུ་ཏེ་ཏིང་ངེ་འཛིན་དང་ཕྱག་རྒྱ་གིས་བྱིན་གྱིས་བརླབས་པའི་སྒང་ལས་ཏེ་མི་ཟད་ནམ་མཁའི་མཛོད་དུ་ཕུལ་བ་འདི་ཏེ་དེ་གིས་ཕན་འོང་ཟེར་མས། ཕན་ཕན་འོང་། འཛམ་གླིང་རྒྱལ་ཁབ་ཀྱི་སྐུ་རིམ་ཨིན། ང་བཅས་འབྲུག་རྒྱལ་ཁབ་རྐྱངམ་ཅིག་གི་མེན་ལགས། ད་ཨ་ནི་གི་དམིགས་ཡུལ་འདི་འཛམ་གླིང་རྒྱལ་ཁབ་ནང་ཡོད་པའི་ཕྱིའི་འབྱུང་བ་དང་ནང་གི་འབྱུང་བ་ནད་ཡམས་མུ་གེ་འཁྲུག་རྩོད་འདི་ཚུ་ཞི་ནི་གི་དོན་དག་ཨིན་ཟེར། ད་འཛམ་གླིང་མཐའ་དྲུག་ཀུན་ཏུ་ནད་མཚོན་གྱིས་འཇིགས་པས། གྲངས་མེད་འགྲོ་ཡི་ཚེ་སྲོག་དབང་མེད་དུ་བཅོམ་ལ། ཁྱོད་ཀྱི་ཐུགས་ལ་སྙིང་རྗེ་བཟོད་མེད་དུ་འཁྲུངས་པས། འཛམ་གླིང་ཞི་བདེ་ཡོང་བའི་སྨོན་པ་དེ་གྲུབ་བྱུང་ཟེར། ད་མར་ལྕང་གླིང་མི་ཐང་མས་སྨོ། དེ་ནང་ལུ་ཡང་ད་ང་བཅས་ར་རོགས་ཏེ་གཞུང་གི་ཁ་ཐུག་ལས་ཏེ་དཔལ་འབྲུག་ཞིབ་འཇུག་ལྟེ་བ་གི་ཁ་ཐུག་ལས་ཏེ་ད་ང་བཅས་གྲྭ་ཚང་གི་ཁ་ཐུག་ལས་སྦེ་འབད་ཡི་ཤེས་ལས། ད་མི་ནང་ལུ་ཏེ་ད་ཉིནམ་བདུན་གྱི་རིང་ལུ་ཏེ་ད་སྨོན་ལམ་འདི་ག་དེ་སྦེ་གནང་ཡི་ལགས། མ་བཏུབ་བཏུབ་སྦེ་ཏེ་ང་བཅས་ར་སྤྱི་ཟླ་11པའི་གི་ཏ་རིག་4ལས་འགོ་བཙུགས་ཏེ་ཏ་རིག་10ཚུན་ཚོད་ནང་འཁོད་ལུ་ཏེ་ང་བཅས་ར་གི་ཏེ་ད་ནང་པ་གི་ཆོས་ལུགས་ལུ་ཡོངས་སུ་གྲགས་པའི་གི་མར་ཐེག་པ་དམན་པ་ཐེག་ཆེན་གསང་སྔགས། ད་གསང་སྔགས་ཀྱི་ནང་ལུ་ཏེ་ད་བོད་ཀྱི་ནང་དོན་ནང་ལུ་ཏེ་ས་སྐྱ་བཀའ་བརྒྱུད་རྙིང་མ་དགེ་ལུགས་ བེམ་པོ་ཏེ་ཇོ་ནང་ལ་སོགས་པ་འདུག། ད་བེམ་པོ་འདི་དུས་ཅི་ཞུ་ཡང་མ་ཞུ་ཡང་། ད་ཨ་ནི་སྦེ་འབདཝ་ད་ལུ་ད་ཇོ་ནང་དང་བཅས་པ་སྦེ་དེ་ནང་གི་བླ་ཆེན་སྐྱེས་བུ་དམ་པ་འདི་ཚུ་ས་ཐག་རིང་ས་ལས་ད་འབྲུག་རྒྱལ་ཁབ་ཀྱི་མི་དབང་མངའ་བདག་རིན་པོ་ཆེ་དང་ད་ཁོང་གིས་སྦེ་གདན་འདྲེན་ཞུ་ཞུ་བཞིན་དུ་ཁོང་གིས་ཏེ་འཛམ་གླིང་ཞི་བདེ་ལུ་ཏེ་ཐུགས་རྗེ་གནང་སྟེ་གི་སྦེ་ཏེ་ག་ཏེ་གུ་ཏེ་ཐག་རིང་ས་ལས་ནཱ་ལུ་བྱོན། ཏེ་ནཱ་གཞུང་གི་ཁ་ཐུག་ལས་ཕྱག་ཞུ་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཞུ། དེ་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་རྫོང་ཁག་20་རྒེད་འོག་205་ནང་གི་མི་སེར་ག་ར་དེ་ནང་ལུ་འཛོམས་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ཡང་ག་དེ་སྦེ་བྱུང་ཡི། དེ་འབད་དགོ་མི་འདི་ཏེ་ང་བཅས་ངོམ་སྟོན་ནི་གི་དོན་དག་ལུ་མེན་གསུངམ་མས། ད་དེ་དོན་དག་ངོ་མ་འདི་འཛམ་གླིང་མཐའ་དྲུག་ཀུན་ཏུ་ནད་མཚོན་གྱིས་འཇིགས་པས་གྲངས་མེད་འགྲོ་ཡི་ཚེ་སྲོག་དབང་མེད་དུ་བཅོམ་ལ་ཟེར་བ་ལས། ད་ད་རེས་ནངས་པ་འཛམ་བུ་གླིང་རྒྱལ་ཁབ་འདི་ཚུ་ནང་ག་ཏེ་ར་བལྟ་རུང་ལ་ལུ་ཅིག་ནང་ནད་ཀྱི་འཇིགས་པ། ལ་ལུ་ཅིག་ནང་མཚོན་གྱི་འཇིགས་པ་སྨོ་ཤིག། ཏེ་ལ་ལུ་ཅིག་ནང་མུ་གེའི་འཇིགས་པ། དཔེ་བཞག་པ་ཅིན་ད་ང་བཅས་ར་ཨིས་ར་ཨེལ་ལོ་དེ་བཟུམ་སྦེ་ཏེ་ཡུཀ་རེན་ལོ་ར་ཤི་ཡ་ལོ་ཨ་ནི་ཚུ་ནང་འབད་བ་ཅིན་ཏེ་མཚོན་གྱི་འཇིགས་པ་དམག་གི་ད་སྨོ་ཤིག། ད་དེ་ལས་ལ་ལུ་ཅིག་ནང་འབད་བ་ཅིན་ག་ཏེ་གུ་ཏེ་མེད་པའི་གི་ནད་ཡམས་ཏེ་ད་ཨ་ནི་སྦེ་ཐོན་ཏེ་གི་སྦེ། ད་ལ་ལུ་ཅིག་ནང་འབད་བ་ཅིན་ད་ཨ་ཕི་རི་ཀ་ལས་ཕར་ཨིན་རུང་འདྲ། ད་ཨ་ནི་འདི་ཚུ་རྒྱལ་ཁབ་ལ་ལུ་ཅིག་ནང་ད་ལྟོ་ཟ་ནི་གི་ལྟོ་མེད་པར་ཏེ་ཆུ་ཚོད་རེ་རེ་བཞིན་དུ་ལུ་མི་སྟོང་ཕྲག་སྟོང་ཕྲག་སྦེ་ཤི་ཡི་གི་ལོ་རྒྱུས་མས་ལགས། ཨ་ནི་ཚུ་མུ་གེ་གི་འཇིགས་པ་མས། ད་ཨ་ནི་འདི་ཚུ་ཞི་ནི་འདི་ཏེ་ག་ཅི་དྲག་པས་ཟེརཝ་ད་ལུ་ང་བཅས་ར་ཏེ་ད་ཡར་དཀོན་མཆོག་ལུ་གསོལ་བ་བཏབ། སངས་རྒྱས་དང་བྱང་ཆུབ་སེམས་དཔའི་མཐུ་དང་ལྡན་པའི་གི་སྟོབས་ལས་བརྟེན་ཏེ་གི་སྦེ་བྱུང་དགོ་པས། དེ་གསོལཝ་བཏབ་མི་གི་བཏབ་པ་པོ་གང་ཟག་འདི་ཚུ་ཡང་བདེན་ཚིག་གྲུབ་པའི་གི་ད་བསྟན་འཛིན་གྱི་སྐྱེས་བུ་འདི་ཚུ་ཏེ་གིས་གསོལཝ་བཏབ་པ་ཅིན་ཏེ་གསོལ་བ་བཏབ་སའི་ཐེབས་ལས་བརྟེན་ཏེ་གི་སྦེ་ད་ཨ་ནཱ་ལུ་ཏེ་ང་བཅས་ར་གི་ཏེ་མར་ཐེག་དམན་ལས་འགོ་བཙུགས་ཐེག་ཆེན། དེ་བཟུམ་སྦེ་ཐེག་ཆེན་ནང་ལུ་ཡང་ནང་གསེས་མ་འདྲཝ་ལེ་ཤ་འདུག། ཐེག་དམན་ནང་ལུ་ཡང་ལེ་ཤ་འདུག། དཔེར་ན་ཐའི་ལེནཌ། སི་རི་ལང་ཀ། འབར་མ། ད་ཨ་ནི་འདི་ཚུ་ཐེག་དམན་གྱི་ཆོས་ཀྱིས་སྦེ་ཏེ་ད་དར་ཞིང་རྒྱས་པའི་གི་རྒྱལ་ཁབ་ཨིན་པས་ལགས། དེ་བཟུམ་སྦེ་ད་རྒྱ་ནག་ཇ་པཱན་ཀོ་རི་ཡ་འདི་ཚུ་ནང་ཐེག་ཆེན་གྱི་ཆོས་དར་ཡི་གི་ཞིང་ཨིན་མས། དེ་ནང་ལུ་ཐེག་པ་ཆེན་པོའི་གི་ཆོས་འབད་མི་ལེ་ཤ་འདུག་ལགས། མ་ཧཱ་ཡ་ན་གི། ད་དེ་ལས་ང་བཅས་ར་བོད་ལས་མར་ད་འབད་སྒང་ལས་ཏེ་བོད་བརྒྱུད་ནང་བསྟན་ཟེར་སྒང་ལས་ད་དེ་ལས་ཧེ་མ་འབད་བ་ཅིན་བོད་ལུ་ཨིན་མས། ད་བོད་ལུ་ཏེ་རོགས་རྒྱ་མི་གི་བཙན་དབང་ལས་བརྟེན་ཏེ་གི་ཏེ་རང་དབང་ག་ནི་མིན་ནུག། ཆོས་དད་རང་དབང་མིན་འདུག་ཡ་ལོ། ད་ཨ་ནི་འབདཝ་ད་ད་ང་བཅས་ཀྱི་ཏེ་རྒྱ་གར་གྱི་ས་ཐོག་མེད་རུང་རྒྱ་གར་གཞུང་བཀའ་དྲིན་ཆེ་ནི་འདི་གིས་དེ་ནང་ལུ་ཆོས་འབད་མི་འདི་ཚུ་ལུ་བཀག་པ་ག་ནི་མེདཔ་ལས་བརྟེན་ཏེ་བོད་ཀྱི་བླ་ཆེན་བསྟན་འཛིན་གྱི་སྐྱེས་བུ་དམ་པ་འདི་ཚུ་ག་ར་རྒྱ་གར་ནང་བྱོན། རྒྱ་གར་ནང་བྱོན་ཏེ་རང་རང་སོ་སོ་ཆོས་སྡེ་གི་ཏེ་དེ་ལས་སྡེ་འདི་ཚུ་བཙུགས། བཤད་སྒྲུབ་ཀྱི་སྡེ་འདི་ཚུ་བཙུགས། ད་རེས་ནངས་པ་ག་དེམ་ཅིག་དར་ཞིང་རྒྱས་ཏེ་ཡོད། ཨ་མ་ལས་སྦེ་འབད་ཞིནམ་ལས་ད་དེ་ལས་ཏེ་རོགས་ཕྱིའི་རྒྱལ་ཁབ་འདི་ཚུ་ནང་འབད་ཏེ་ད་བླ་ཆེན་འདི་ཚུ་གིས་ཏེ་སངས་རྒྱས་ཀྱི་བསྟན་པ་སྤེལ་ཏེ་ཏེ་ད་རེས་ནངས་པ་ང་བཅས་ར་བོད་བརྒྱུད་ནང་བསྟན་གྱི་ཆོས་འབད་མི་གནམ་མེད་ས་མེད་དར་ཞིང་རྒྱས་ཏེ་འདུག་སྨོ་ལགས། ད་ང་བཅས་འབྲུག་རྒྱལ་ཁབ་འདི་ཏེ་སླབ་ར་མི་དགོ་པས། ཧེ་མ་ལས་ར་ཏེ་སངས་རྒྱས་ཀྱི་བསྟན་པ་ཡོངས་སུ་དར་ཡི་ཞིང་། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་དཔལ་ལྡན་འབྲུག་པའི་གི་གདུལ་ཞིང་། དེ་ནང་ལུ་བླམ་སློབ་དཔོན་ཆོསཔ་ག་ར་བྱོན་ཏེ་འབད་ས་ཅིག་རུང་ངོས་ལེན་མ་གཏོགས་ཅིག་པོ་ཏེ་རྒྱབ་འགལ་འབད་མི་ག་ནི་མེད་ལགས། ག་ཡ་ར་ཞབས་ཏོག་བསྙེན་བཀུར་ཞུ་མི་ཙང་ཙ་ར་ཨིན། ཨ་ནི་ཆོས་ལྡན་གྱི་ཞིང་ཨིནམ་ལས་བརྟེན་ཏེ་མས། ད་རེས་ཨ་ནེམ་ཅིག་འགྱོ་ཚུགས་མི་འདི་ད་དེ་ལས་ད་གཙོ་བོ་འདི་ཏེ་ང་བཅས་ར་ཏེ་ད་འཛམ་གླིང་མཐའ་དྲུག་ཀུན་ནང་ལུ་ནད་མཚོན་མུ་གེ་གི་འཇིགས་པ་འདི་ཚུ་ཏེ་ད་ཐུགས་བཟོད་མ་ཚུགས་པར་སེམས་ཅན་ག་ནི་ཏེ་ཉེས་སྐྱོན་མེད་མི་འདི་ཚུ་གི་ཚེ་སྲོག་རང་དབང་མེད་པར་འཕྲོག་སྟེ་གི་འགྱོཝ་ད་ལུ་ད་ཨ་ནི་འཇོམས་ནི་གི་དོན་བཅོམ་སྟེ་འགྱོཝ་ད་ལུ་ཨ་ནི་ཞི་ནི་གི་དོན་དག་ལུ་ཏེ་ང་བཅས་ར་ཆོས་རྒྱལ་བྱང་ཆུབ་སེམས་དཔའ་མི་དབང་འབྲུག་རྒྱལ་ལྔ་པ་ཏེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གི་ཐུགས་ལུ་ཏེ་སྙིང་རྗེ་བཟོད་པ་མེད་པའི་སྙིང་རྗེ་ཅིག་འཁྲུངས་པ་ཡི། ད་ག་དེ་སྦེ་དྲག་ག་སྨོ། ཏེ་འཛམ་གླིང་འདི་ནད་དང་མཚོན་གྱིས་བསྐྱལ་ས་བསྐྱལ་དོ་ཟེར། ད་ཞི་བའི་གི་ཐབས་འདི་ད་ང་བཅས་ནང་པ་སངས་རྒྱས་ཀྱི་ཁ་ཐུག་ལས་ཡར་དཀོན་མཆོག་ལུ་མཆོད་པ་ཕུལ་གསོལཝ་བཏབ་སྨོན་ལམ་བཏབ་ནི་འདི་མས། ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ཨ་ནི་ལས་འཛམ་གླིང་ཞི་བདེ་གི་སྨོན་ལམ་ཅིག་བཙུགས་ཚུགས་པ་ཅིན་ཟེར། ཏེ་ཁོང་ར་གིས་ཐུགས་བཞེད་གནང་བཀའ་གནང་། ཏེ་ད་འགྲོ་སོང་འདི་ཚུ་ཡང་ཕངས་པ་མེད་པར་སྦེ་གཞུང་ལས་བཏང་བའི་སྒང་ལས་ཏེ་ད་རེས་དུས་ཅི་འཛམ་གླིང་ཞི་བདེ་གི་སྨོན་ལམ་འདི་དུས་ཡུན་ཐུང་ཀུ་ཅིག་ནང་ལུ་ལཱ་འབད་མི་ཚུ་འདི་རོགས་དཀའཝ་སྤྱད་ཅི་ལགས། ཉིན་དུ་མེད་པར་ལཱ་འབད་ད་མ་ང་བཅས་ཀྱིས་མཐོང་ས་མེད། ཕྱི་རུ་ཡང་ཞག་མ་ཉལ་བར་ལཱ་འབད་དེ་ཨིན་རུང་ཡང་ཨ་ནི་ལཱ་འབདཝ་འདི་ཆུད་ཟོས་མ་འགྱོ་བར་ཞིནམ་ད་འཛམ་གླིང་ཞི་བདེ་གི་སྨོན་ལམ་འདི་ཕུན་སུམ་ཚོགས་ཏོག་ཏོ་སྦེ་ད་ཨ་ནི་སྦེ་གྲུབ་བཅུག་མི་འདི་ང་བཅས་ར་ཆ་མཉམ་ར་དགའ་བ་སྒོམ་དགོཔ་ཅིག་རྗེས་སུ་ཡི་རང་དགོཔ་ཅིག་ཨིན། དེ་འབད་ནི་འདི་གིས་འཛམ་གླིང་ཞི་བདེ་ཡོང་བའི་སྨོན་པ་དེ་གྲུབ་བྱུང་ཟེར་མི་འདི་ཨ་ནི་མས། ད་དེ་ལས་གཅིག་འདི་ཏེ་ད་དུས་ཅི་ཏེ་གཅིག་ག་ཅི་ཁྱད་དུ་འཕགས་པ་འདི་ག་ཅི་འོང་ཡི་ཟེར་བ་ཅིན་ཏེ་དུས་འཁོར་གྱི་དབང་ཆེན་འདི། ད་དུས་འཁོར་གྱི་དབང་ཆེན་འདི་ཏེ་སྤྱིར་བཏང་གི་དང་ཕུ་བོད་ལུ་ཡང་གནང་ནི་འདུག་ལགས། དེ་བཟུམ་སྦེ་རྒྱ་གར་ནང་ཡང་ཏེ་ད་རྒྱལ་བ་རིན་པོ་ཆེ་དེ་བཟུམ་སྦེ་ད་ཕར་ས་ཁ་ཚུ་ཁ་ལས་ཕར་ཡང་རུང་དུས་འཁོར་དབང་ཆེན་གནང་ནི་ཡོད་ཟེར་ཞུ་དོ་ལགས། ད་རྒྱལ་བ་རིན་པོ་ཆེ་འདི་ཏེ་ཁྱབ་བསྒྲགས་ར་ཆེ་ནི་འདི་གིས་རྒྱལ་བ་རིན་པོ་ཆེ་གིས་དུས་འཁོར་དབང་ཆེན་གནང་དོ་ཟེར་བ་ཅིན་གནམ་མེད་ས་མེད་ཀྱི་མི་ད་ཨ་ནི་སྦེ་སྤུངས་མི་ཨིན་ལགས། ད་ཨ་ནི་སྦེ་འབད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་སྤྱིར་བཏང་གི་དུས་འཁོར་དབང་ཆེན་ཟེར་གནམ་མེད་ས་མེད་ཁྱབ་བསྒྲགས་མ་འབད་སྨོ། དཀྱིལ་ཆོག་རྡོ་རྗེ་ཕྲེང་བ་གི་དབང་གནངམ་ད་ལུ་དེ་ནང་ལུ་དུས་འཁོར་གྱི་དབང་ཆེན་མ་པ་ལས་ར་ཡོད་ཟེར་ཞུ་ནི། ད་དབང་ཆེན་ཟེར་སླབ་དགོ་མི་འདི་དུས་འཁོར་ཁོ་ར་ལོགས་སུ་སྦེ་བཏོན་ཏེ་གི་སྦེ་དེ་ནང་ལུ་སྟ་གོན་དངོས་གཞི་ཏེ་ཉིནམ་གསུམ་གྱི་རིང་ལུ་སྦེ་ཏེ་ཉིནམ་དང་པོ་ལུ་སྟ་གོན་སྦེ་བཞག། ཉིནམ་གཉིས་པ་ལུ་བུམ་དབང་སྦེ་བཞག། འཇིག་རྟེན་པའི་གི་དབང་བཅུ་ཟེར་སླབ་ཨིན་པས། ཏེ་ཉིནམ་གསུམ་པ་ལུ་དེ་ལས་དབང་གོང་མ་གསུམ་གསང་དབང་ཤེར་དབང་དེ་ལས་ཚིག་དབང་རིན་པོ་ཆེ་ཨ་ནི་སྦེ་གནང་སྟེ་གི་སྦེ་འབདཝ་ད་ལུ་ཏེ་དབང་ཆེན་ཟེར། ད་ཨ་ནི་འདི་ཚུ་ཡང་ཏེ་རྒྱ་གར་གྱི་སློབ་དཔོན་ཨ་བྷ་ཀ་ར་ཡ་གི་ལུགས་ལས་སྐྱེས་མཆོག་རྡོ་རྗེ་ཕྲེང་བ་ནང་ཡོད་མི་འདི་ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ཏེ་དར་ཏེ་ཡོད་མི་འདི་ཨ་ནི་ཨིན་མས་ལགས། ད་ཨ་ནི་ཚུ་བཏོན་དུས་འཁོར་ལུ་ལེ་ཤ་ཡོད་ལགས། དུས་འཁོར་གྱི་ལུགས་མ་འདྲཝ་ལེ་ཤ་སློབ་དཔོན་འདི་ཚུ་གིས་ཏེ་རུང་ཇོ་ནང་ལུ་འབད་བ་ཅིན་ཇོ་ནང་གི་ལུགས་འདུག། ཤངས་པ་ལུ་འབད་བ་ཅིན་ཤངས་ལུགས་འདུག། ད་དགེ་ལུགས་ནང་གི་འདི་འབད་བ་ཅིན་ཏེ་ང་བཅས་ར་ཡར་ཀུན་མཁྱེན་བུ་སྟོན་རིན་པོ་ཆེ་ལས་མར་བརྒྱུད་མི་འདི་ཨིནམ་བཟུམ་ཅིག་འདུག། ད་ཨ་ནི་སྦེ་ད་ཏེ་ཀམ་ཚང་ནང་ལུ་ཡང་དུས་འཁོར་ཡོངས་སུ་གནམ་མེད་ས་མེད་དར་ཏེ་ཡོད། ད་ཇོ་ནང་འདི་ཏེ་མ་པ་ལས་ར་རུང་གཙོ་བོ་ཏེ་ཁོང་དང་ཕུ་ལས་ར་ཏེ་ཇོ་ནང་འདི་ཏེ་དུས་འཁོར་གཙོ་བོ་སྟོན་མི་མས། ཁོང་རའི་གི་ཆོས་འབྱུང་འདི་ཚུ་ནང་མཇལཝ་ད་ལུ་དུས་འཁོར་ལུ་བརྟེན་ཏེ་གི་གྲུབ་པ་ཐོབ་མི་གནམ་མེད་ས་མེད་བྱུང་ནུག་ལགས། ད་ཨ་ནི་སྦེ་འདུག། ད་ཨ་ནི་སྦེ་འབདཝ་ད་ལུ་ད་ཏེ་ད་རེས་ང་བཅས་ནང་གི་དུས་འཁོར་འདི་ཏེ་ལ་ལུ་ཅིག་གིས་ཏེ་ད་དུས་འཁོར་འདི་ང་བཅས་འབྲུག་པ་བཀའ་བརྒྱུད་ནང་མེདཔ་བཟུམ་སྦེ་ཏེ་ཡོད་དེ་འབད་དེ་འབད་ས་ཅིག་རུང་ཡང་གནང་མི་ཚུགས་པས་ཟེར་རོ་རྒྱུས་བླ་མའི་ཐོན་ཐོན་འོང་ནི་མས། ད་དེ་ཚུ་འདི་ཁོང་གནམ་མེད་ས་མེད་ཨ་ནི་དེ་ལུ་མཁྱེན་རྒྱ་མིན་ནུག་པ་ལགས། ད་ཤེས་པས་ན་ཟེར་བ་ཅིན་ཕུ་ཐག་ཆོདཔ་ཅིག་ག་ནི་ཡང་མ་ཤེས། མ་ཤེས་པས་ན་ཟེར་བ་ཅིན་ཤེས་པའི་གྲལ་ཁར་ཨེ་ད་རྐྱབ་འཛུལ་མི་འདི་ཚུ་གིས་ཨ་ཙི་རེ་དོགས་པ་ཡང་ཟ་སླར་ཡང་ཨ་ནི་སྦེ་སླབ་དོ་མས། དེ་མ་པ་ལས་ར་མིན་འདྲ། ཏེ་རྒྱས་ཤིང་རྒྱས་པ་སྦེ་ཁ་གསལ་སྦེ་མར་ཏེ་དུས་འཁོར་དབང་གི་སྟ་གོན་གྱི་སྒོ་ལས་ཏེ་ཡར་ལས་མར་ལུ་ཏེ་ད་སྐྱབས་རྗེ་རྡོ་རྗེ་འཆང་ཁོ་ར་གིས་མ་བཏུབ་བཏུབ་སྦེ་གསལ་བཤད་དེ་ཏེ་ད་ང་བཅས་ར་ཕྱིའི་གི་སྐད་འདི་ཚུ་ནང་ལུ་ཏེ་བསྒྱུར་ཏེ་གི་སྦེ་དེ་སྦེ་གསུངས་ཡི། ཏེ་མི་མང་ག་གིས་ཧ་གོ་གོ་འོང་ལགས། ད་ཨ་ནི་ལས་བརྟེན་ཏེ་གི་དང་པ་ར་དུས་འཁོར་འདི་ང་བཅས་ར་ག་དེ་སྦེ་བྱུང་ནུག་ཟེར་བ་ཅིན་ཏེ་བདག་ཅག་གི་སྟོན་པ་ཏེ་ཤཱཀྱ་ཐུབ་པ་ད་ལོ་2000་ད་ང་བཅས་ཀྱི་འབྲུག་ལུགས་བསྟན་རྩིས་ལས་འབད་བ་ཅིན་ལོ་3000་ལྷགཔ་ཅིག་གི་ཧེ་མ་ཨིན་མས། བདག་ཅག་གི་སྟོན་པ་ཤཱཀྱ་ཐུབ་པ་དགུང་ལོ་79་བཞེསཔ་ད་ལུ་དགུང་ལོ་79་བཞེསཔ་ད་ལུ་ཏེ་མར་ལྷོ་ཕྱོགས་དཔལ་ལྡན་འབྲས་སྤུངས་ཟེར་ཏེ་ཤྲཱི་དྷནྱ་ཀ་ཊ་ཀ་ཟེར་སླབ་ཨིན། ཏེ་ད་རེས་ནངས་པ་འབད་བ་ཅིན་རྒྱ་གར་ལྷོ་ཕྱོགས་ཀྱི་ཁ་ཐུག་ཨིན་མས། ཨ་ནཱ་ལུ་དེ་ལས་བྱོན་ཞིནམ་ལས་གསང་སྔགས་ཀྱི་ཆོས་ཀྱི་འཁོར་ལོ་འདི་མང་ཆེ་བ་ཨ་ནཱ་བསྐོར་བསྐོརཝ་ཨིན་ལགས། དེ་གི་ཧེ་མ་ལས་ཏེ་དཔལ་གསང་བ་འདུས་པ་ལ་སོགས་པ་གསུངས་མི་གི་ལོ་རྒྱུས་འདུག། ཨིན་རུང་ཡོངས་གྲགས་ཀྱི་ད་ཨ་ནི་ཏེ་ད་མར་ཏེ་ཨ་ནི་ལྷོ་ཕྱོགས་དཔལ་ལྡན་འབྲས་སྤུངས་ཟེར་ང་བཅས་འབད་བ་ཅིན་ཨ་ནི་ཨིན། ད་ལྷོ་ཕྱོགས་དཔལ་ལྡན་འབྲས་སྤུངས་ལུ་ཏེ་གསུངས་མི་གི་སྐབས་ལུ་ད་ཨ་ནཱ་ལུ་ཏེ་ད་དུས་འཁོར་གྱི་དཀྱིལ་འཁོར་འདི་ཚུ་བློས་བསླངས་ཀྱི་སྦེ་སྤྲུལ་ཏེ་གི་སྦེ་ད་ཨ་ནཱ་ལུ་ཏེ་ཆོས་དབྱིངས་སེང་གེའི་དབང་ཕྱུག་ད་རྡོ་རྗེ་དབྱིངས་ཀྱི་དཀྱིལ་འཁོར་ཟེར་སླབ་ཨིན་མ་པ་ངོ་མ་འདི། ད་རྡོ་རྗེ་དབྱིངས་ཀྱི་དཀྱིལ་འཁོར་སྤྲུལ་ཞིནམ་ལས་ད་ཨ་ནི་དཀྱིལ་འཁོར་འདི་ཐོག་གཉིས་སྦེ་ཏེ་ཡར་ཐོག་ཁ་ལུ་ཏེ་ང་བཅས་ར་དཔལ་ལྡན་རྒྱུ་སྐར་གྱི་དཀྱིལ་འཁོར་མར་འོག་ཐོག་ལུ་ཆོས་དབྱིངས་གསུང་གི་དབང་ཕྱུག་སྦེ་ད་ཨ་ནི་སྦེ་དེ་ལས་ཏེ་ཆོས་ཀྱི་འཁོར་ལོ་བསྐོརཝ་ད་ལུ་ཨ་ནཱ་ལུ་ཏེ་དཔལ་དུས་ཀྱི་འཁོར་ལོ་བསྐོར་མི་བསྐོར་དགོ་པས། ཏེ་གསོལ་བ་བཏབ་མི་འདི་ག་སྨོ་ཟེར་བ་ཅིན་ཏེ་ད་ཤམྦྷ་ལ་ཡི་ཆོས་རྒྱལ་ཟླ་བ་བཟང་པོ་ཟེར་ཏེ་ཁོ་ར་ཕྱག་ན་རྡོ་རྗེ་གི་སྤྲུལ་པ་ཨིན་མས་ལགས། ཨ་ནི་ཁོ་གིས་གསོལ་བ་བཏབ་པའི་གི་ངོ་ལུ་དེ་ལས་ཏེ་ཆོས་ཀྱི་འཁོར་ལོ་འདི་ཏེ་དུས་འཁོར་འདི་ཨ་ནི་སྦེ་བསྐོར་ནུག་ལགས། ད་ཨ་ནི་དུས་འཁོར་འདི་མར་ཆོས་ཀྱི་འཁོར་ལོ་བསྐོར་ཞིནམ་ལས་ང་བཅས་ཀྱི་འཛམ་བུ་གླིང་ནང་ལུ་མ་དར་ཡ། ཆོས་རྒྱལ་ཟླ་བ་བཟང་པོ་གིས་སྦེ་ཏེ་རོགས་ཡར་ཤམྦྷ་ལ་ཡི་ཞིང་ལུ་ཡར་ཆོས་འདི་ཡར་ཤམྦྷ་ལ་ཡི་ཞིང་ལུ་དར་ཏེ་གི་སྦེ་ཏེ་སྡོད་ནུག་ལགས། ད་དེ་ཚུ་གི་སྐོར་ལས་ད་ཅི་མར་སྐྱབས་རྗེ་རྡོ་རྗེ་འཆང་གིས་ཏེ་རིགས་ལྡན་དང་པོ་ལས་མར་ག་དེམ་ཅིག་བྱུང་ཡི་ག། ཏེ་རིགས་ལྡན་མ་བྱུང་མི་གི་ཧེ་མ་ལུ་དེ་ལས་ཏེ་ཡར་ཤམྦྷ་ལ་ལུ་རྒྱལཔོ་ག་དེམ་ཅིག་བྱུང་ཡི་ག་དེ་ཚུ་ག་ཡང་གསུངས་ཏེ་སྨོ་ཤིག་ལགས། ཏེ་ང་གིས་ལོག་ཅི་ལོག་ཅི་བཅའ་སྡོད་འབད་དགོཔ་མིན་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་ལོག་ཤུལ་ཤུལ་ཏེ་ད་ང་བཅས་འབད་བ་ཅིན་ད་དུས་རབས་ཡུདཔ་ཅིག་ཏེ་བརྒྱད་པ་དགུ་པ་ནང་ཕར་ཕོགཔ་འོང་ནི་མས་ལགས། ད་ཨ་ནེམ་ཅིག་ཁར་ཏེ་རྒྱ་གར་གྱི་སློབ་དཔོན་ཙི་ལུ་པ་ཟེར་མི་འདི་གིས་ཏེ་བྱང་ཤམྦྷ་ལ་ལུ་བྱོན། བྱང་ལ་ལུ་གིས་ཤམྦྷ་ལ་ལུ་བྱོན་ཡི་གསུངས་མས། ལ་ལུ་ཅིག་གིས་ཤམྦྷ་ལ་ལུ་མ་བྱོན། ཤམྦྷ་ལ་བྱོན་སའི་གི་ལམ་ཁ་ལས་ཏེ་ད་རྗེ་བཙུན་འཇམ་དཔལ་དབྱངས་ཀྱི་སྤྲུལ་པ་ཅིག་གིས་སྦེ་ད་ཨ་ནི་དཔལ་དུས་ཀྱི་འཁོར་ལོ་གི་ཏེ་ད་ཕྱི་ནང་གསང་བའི་དབང་རྒྱུད་སྡེ་དབང་བསྐུར་ག་འདི་ཚུ་གནང་སྟེ་གི་སྦེ་ཏེ་ཁོ་གིས་རྒྱ་གར་ནང་ལུ་ཨ་ནི་སྦེ་དར་དརཝ་ཨིན་ཟེར། ད་དེ་ལས་རྒྱ་གར་ནང་ལས་ཡར་བོད་ལུ་ཏེ་འབད་བ་ཅིན་ཏེ་དུས་རབས་ཏེ་11་པའི་འགོ་བཙུགསཔ་ད་ལུ་སྤྱི་ལོ་1700་ནང་ཨ་ནེམ་ཅིག་ཁར་ཏེ་དུས་འཁོར་འདི་བོད་ལུ་དར་ནུག་པ། ཏེ་དུས་རབས་11་པའི་འགོ་བཙུགསཔ་ད། ད་ཨ་ནི་ལས་འགོ་བཙུགས་ཏེ་དུས་འཁོར་བོད་ལུ་དར་ཡི་གི་འགོ་ལས་གཞི་བཞག་སྟེ་གི་སྦེ་འགོ་བཙུགས་ཏེ་གི་སྦེ་དེ་ལས་ཏེ་ང་བཅས་ར་ཏེ་དུས་རབས་མེན་ག་ཅི་ལོ་རབ་བྱུང་ཟེར་མི་འདི་ད་ཨ་ནི་ལས་རྩིས་ནི་བྱུང་བྱུངམ་ཨིན་པས་ལགས། ད་དེ་ཚུ་གི་ལོ་རྒྱུས་སླབ་པ་ཅིན་ཕར་འགྱོ་འོང་། ད་ལྟོ་ནཱ་ཏེ་ད་ཆོས་རྒྱལ་ཟླ་བ་བཟང་པོའི་སྒྱུ་འཕྲུལ་གྱི་རོལ་པ་ཟེརཝ་ད་ལུ་ད་ཨ་ནི་ཧེ་མ་རྒྱ་གར་ཏེ་སྟོན་པ་བཅོམ་ལྡན་འདས་ལུ་དུས་ཀྱི་འཁོར་ལོ་ཏེ་བསྐོར་བ་ལུ་གསོལ་བ་བཏབ་མི་ག་སྨོ་ཟེར་བ་ཅིན་ཏེ་ཆོས་རྒྱལ་ཟླ་བ་བཟང་པོ་མས། ཤམྦྷ་ལ་ཡི་རྒྱལཔོ། ད་ཨ་ནི་གི་རྣམ་འཕྲུལ་ཨིན་གསུངས་མས། ད་རེས་ང་བཅས་ར་མི་དབང་འབྲུག་རྒྱལ་ལྔ་པ་འཇིགས་མེད་སེང་གེ་དབང་ཕྱུག་ག་ཅི་ལོ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་འདི་དེ་ལས་ཨ་ནི་ཆོས་རྒྱལ་ཟླ་བ་བཟང་པོའི་སྒྱུ་འཕྲུལ་གྱི་རོལ་པ་ཟེར་ཁོ་གི་སྤྲུལ་པ། ད་ཨ་ནི་ལས་བརྟེན་ཏེ་ས་སྐྱོང་འཇིགས་མེད་གེ་སར་མཚན་ཅན་གྱིས་ཟེར་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་དེ་ལས་ཏེ་བཀའ་ཡི་གི་སྦེ་བསྐུལ་ཏེ་གི་སྦེ་ད་དེ་ལས་གཙོ་བོ་འདི་ང་བཅས་ར་ཡབ་རྗེ་དམ་པའི་འཁྲུངས་སྐར་དགའ་སྟོན་གྱི་སྲིད་དུ་ཟེར་ང་བཅས་ར་མི་དབང་མངའ་བདག་ འབྲུག་རྒྱལ་བཞི་པ་གི་སྐུ་ཡི་འཁྲུངས་སྐར་བརྩི་སྲུང་དང་འབྲེལ་ད་དཔལ་ལྡན་དུས་ཀྱི་འཁོར་ལོ་གི་དབང་ཆེན་འདི་གནང་དགོ་པས། དེ་ལས་ཏེ་སྐྱབས་རྗེ་རྡོ་རྗེ་འཆང་ལུ་ཏེ་མི་དབང་འབྲུག་རྒྱལ་ལྔ་པ་གིས་ཏེ་བཀའ་གནང་། ཏེ་གནང་བཀའ་གནང་ཟེར་སླབ་རུང་བཏུབ་པས། ད་ཆོས་ཀྱི་ཆེ་བ་བརྗོད་པའི་སྐབས་སུ་འབད་བ་ཅིན་ཏེ་ཡར་ལུ་ཏེ་ད་གསོལ་བ་བཏབ། ཏེ་ཆོས་རྒྱལ་ཟླ་བ་བཟང་པོ་གིས་སྟོན་པ་ལུ་གསོལ་བ་བཏབ་དོ་བཟུམ་སྦེ་ར་ཏེ་མི་དབང་འབྲུག་རྒྱལ་ལྔ་པ་གིས་ཡར་གསོལ་བ་བཏབ་པ་བཞིན་དུ་ཏེ་སྐྱབས་རྗེ་གིས་ཏེ་སྤྱིར་གྱི་འཛམ་གླིང་གི་ཞི་བདེ་བྱེ་བྲག་ང་བཅས་ར་འབྲུག་རྒྱལ་ཁབ་ཀྱི་སྐུ་རིམ་ལྷག་པར་དུ་དམིགས་བསལ་གྱིས་ཏེ་མི་དབང་འབྲུག་རྒྱལ་བཞི་པ་གི་སྐུ་ཡི་འཁྲུངས་སྐར་བརྩི་སྲུང་ཁོང་གི་ནཱ་ལས་ཕར་སྐུ་ཚེ་ཞབས་པད་ཡུན་དུ་བརྟན་ནི་ཐུགས་ཀྱི་བཞེད་པ་ཐམས་ཅད་འབད་མེད་ལྷུན་གྱིས་གྲུབ་ནི་གི་ཆེད་དུ་ལུ་དམིགས་ཏེ་གིས་སྦེ་ཏེ་ཡབ་རྗེ་དམ་པའི་འཁྲུངས་སྐར་དགའ་སྟོན་གྱི་ཚུལ་ཏེ་དཔལ་ལྡན་རྒྱུད་ཀྱི་བཀྲ་ཤིས་ཐང་བཟང་དུ་ཕེབས་བྱུང་ཟེར་ཨིན་མས། ཏེ་དཔལ་ལྡན་རྒྱུད་ཀྱི་རྒྱལ་པོ་བཀྲ་ཤིས་ཐང་བཟང་མར་ཡང་ད་རུང་བཅའ་སྒྲིག་འདི་ཚུ་ཡང་དུས་འཁོར་གྱི་སྒོ་ལས་སྦེ་རྐྱབ། ཡར་ལྷ་ཚོགས་འདི་ཚུ་དཔལ་འབྲུག་ཞིབ་འཇུག་ལྟེ་བ་གི་ཁ་ཐུག་ལས་མ་བཏུབ་བཏུབ་སྦེ་བཞེངས། ནང་སྒོ་ནང་གི་ཏེ་བཅའ་སྒྲིག་དཀྱིལ་འཁོར་ལས་འགོ་བཙུགས་རྡུལ་ཚོན་གྱི་བཅུག་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་དཀྱིལ་འཁོར་འདི་ཚུ་གི་འགན་ཁུར་འབག། དེ་དུས་ལས་གཞུང་གྲྭ་ཚང་གི་ཁ་ཐུག་ལས་མར་མཆོད་ཁང་ནང་གི་བཅའ་སྒྲིག་འདི་ཚུ་ཡང་མ་བཏུབ་བཏུབ་སྦེ་རྐྱབ། ཨ་ནི་འབདཝ་ད་ལུ་དཔལ་ལྡན་རྒྱུད་ཀྱི་བཀྲ་ཤིས་ཐང་བཟང་དུ་ཕེབས་བྱུང་ཟེར་མི་ནི་བྱང་གླིང་མི་ཐང་ལུ་ཨ་ནི་གནང་ཚུགས་པའི་གི་ཏེ་དེམ་བྱུང་ཡི་གསུངས་མས། ད་ཨ་ནི་གནང་མི་གི་སྐབས་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་གིས་མཐོང་ས་ཨིན་གཟིགས་ས་ཨིན། ཨ་ནི་འབདཝ་ད་ལུ་མ་བུ་ངང་གིས་འདུ་བའི་འཁོར་སློབ་ཀྱི་དབུས་སུ་ཟེར་གོ་ལས་ད་མར་ཏེ་ད་ང་བཅས་ཀྱི་སྐྱབས་རྗེ་རྡོ་རྗེ་འཆང་གིས་དུས་འཁོར་གྱི་དབང་ཉིནམ་གསུམ་གྱི་རིང་ལུ་གནང་མི་གི་སྐབས་ལུ་ཝའི་ཁྱོད་ཨིན་ཅི་མིན་ཅི་དུས་འཁོར་གྱི་དབང་ཞུ་བར་ཤོག་ཟེར་ག་གིས་ཏེ་བཀའ་མ་བཏང་མས་ལགས། ཏེ་ཆ་མཉམ་གྱིས་ཝའི་ད་དུས་འཁོར་དབང་ཆེན་གནང་ནི་ལོ་སྨོ་ཟེར། ང་བཅས་ར་འབྲུག་རྒྱལ་བཞི་པའི་གི་ཏེ་འཁྲུངས་སྐར་གྱི་ཆེད་དུ་ཨིན་མས་སྨོ་ཟེར། འཛམ་གླིང་ཞི་བདེ་གི་ཆེད་དུ་ཨིན་མས་སྨོ་ཟེར། གནང་མི་འདི་ང་བཅས་ར་སྐྱབས་རྗེ་རྡོ་རྗེ་འཆང་སྟོན་པ་ཤཱཀྱ་ཐུབ་པ་སྐུ་དངོས་བཟུམ་ཅིག་འདི་གི་ཞབས་ས་ལས་ཏེ་ང་བཅས་ར་དུས་འཁོར་དབང་ཆེན་ཞུ་ནི་གི་སྐལ་བ་ཐོབ་ནི་མས་ཟེར་གོ་ལས་མ་བུ་ངང་གིས་འདུ་བའི་འཁོར་སློབ་ཀྱི་དབུས་སུ་ཟེར་གོ་ལས་མི་ནང་ལུ་བྱང་གླིང་མི་གི་ཐང་ཡར་འགུལ་ཤུགས་མེད་པར་མི་གིས་མ་ཤོང་མས། མི་ཕྱི་རུ་ལས་མར་འཛུལ་ཞག་ཉལ་ཏེ་གི་སྦེ་སྡོད་ས་མི་ཐོབ་པས་ཟེར་སྡོད་མི་འདི་ང་བཅས་ར་ག་གིས་མཐོང་ས་ཨིན། ཨ་ནི་འབདཝ་ད་ང་གིས་ལོ་རྒྱུས་ལོགས་སུ་སོ་སོ་སྦེ་སླབ་དགོཔ་མིན་ནུག། ད་ཨ་ནི་འབདཝ་ད་མ་བུ་ངང་གིས་འདུ་བའི་འཁོར་སློབ་ཀྱི་དབུས་སུ་མ་གྱུར་འགྲོ་བའི་མཛའ་བཤེས་དཔལ་ལྡན་གྱི་བླ་མས་ཟེར་གོ་ལས་ཏེ་དཔལ་ལྡན་བླ་མ་དམ་པ་འཇིགས་མེད་ཆོས་ཀྱི་གྲགས་པ་གིས་ད་ང་བཅས་ར་སངས་རྒྱས་ཀྱི་ཆོས་འདི་ལུ་མར་ལས་ཡར་ཏེ་དང་པ་ར་ཉན་ཐོས་ཀྱི་ཐེག་པ་དེ་ལས་རང་རྒྱལ་གྱི་ཐེག་པ་དེ་ལས་ཐེག་ཆེན་གྱི་ཐེག་པ་དེ་ལས་གསང་སྔགས་ཀྱི་ཐེག་པ་སྦེ་ཐེག་པ་བཞི་སྦེ་བརྩིཝ་ཨིན་ལགས། ད་རྙིང་མ་ནང་འབད་བ་ཅིན་རུང་ཐེག་པ་རིམ་པ་དགུ་སྦེ་བརྩི་ནི་ཡོད། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཐེག་པ་ལེ་ཤ་ཡོད་པའི་གི་ནང་ལས་དེ་ལས་ཏེ་ང་བཅས་ར་འཇམ་དཔལ་མཚན་བརྗོད་ནང་ལུ་གསུངས་དོ་བཟུམ་སྦེ་ཐེག་པ་གསུམ་གྱིས་ངེས་འབྱུང་ལ། ཐེག་པ་གཅིག་གིས་འབྲས་བུ་གནས་ཟེར་གསུངས་དོ་བཟུམ་སྦེ་ཏེ་མཐར་ཐུག་གི་འབྲས་བུ་འདི་གསང་སྔགས་རྡོ་རྗེ་ཐེག་པའི་ཐེག་པ་འདི་ཨིན་མས། གསང་སྔགས་རྡོ་རྗེ་ཐེག་པའི་གི་ཐེག་པ་ནང་ལུ་ད་ང་བཅས་ར་གི་གསར་མ་གི་ལུགས་ལྟར་དུ་སྦེ་བརྩི་བ་ཅིན་བྱ་བའི་རྒྱུད་སྤྱོད་པའི་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་མེད་ཀྱི་རྒྱུད་ཟེར་བ་ལས་རྣལ་འབྱོར་བླ་མེད་ཀྱི་རྒྱུད་འདི་མས་ལགས། རྣལ་འབྱོར་བླ་མེད་ཀྱི་རྒྱུད་འདི་ནང་ལུ་ཡང་ད་ང་བཅས་ར་ཐབས་དང་ཤེས་རབ་གཙོ་ཆེ་ཆུང་གི་ཁྱད་པར་ལ་བརྟེན་ཏེ་ཐབས་གཙོ་བོ་བསྟན་ཏེ་བཤད་མི་གི་རྒྱུད་འདི་ཚུ་ལུ་ཕ་རྒྱུད། ཤེས་རབ་གཙོ་བོ་བསྟན་ཏེ་བཤད་མི་གི་རྒྱུད་འདི་ཚུ་ལུ་མ་རྒྱུད། ཐབས་ཤེས་གཉིས་ཆ་ར་རྩལ་དུ་བཏོན་ཏེ་བཤད་མི་འདི་ཚུ་ལུ་གཉིས་མེད་ཀྱི་རྒྱུད་མ་ནིང་གི་རྒྱུད་ཟེར་བཤདཔ་ཨིན། ཨ་ནི་གཉིས་མེད་ཀྱི་རྒྱུད་དཔལ་དུས་ཀྱི་འཁོར་ལོ་ཟེར་མི་འདི་ཨིན་ལགས། རྒྱུད་སྡེ་གི་ནང་ནས་ད་གསང་སྔགས་ཀྱི་རྒྱུད་སྡེ་གི་མཐར་ཐུག་ག་ཅི་བབ་སྨོ་ཟེར་བ་ཅིན་ཏེ་དཔལ་དུས་ཀྱི་འཁོར་ལོ་ལུ་བབ་པས། དཔལ་དུས་ཀྱི་འཁོར་ལོ་གི་གོང་ན་ལུ་རྒྱུད་སྡེ་གཞན་ཡོད་པའི་ལོ་རྒྱུས་མེད་ལགས། ད་ཨ་ནི་སྦེ་འབདཝ་ད་ལུ་མ་ལུས་ཆོས་ཀྱི་ཡང་སྙིང་དུས་འཁོར་གྱི་དབང་ཆེན་ཟེར་མི་ད་ཨ་ནི་ཏེ་ད་རྒྱུད་ཐམས་ཅད་ཀྱི་ནང་ནས་དཔལ་ལྡན་རྒྱུད་ཀྱི་རྒྱལ་པོ་དཔལ་ཏེ་དུས་ཀྱི་འཁོར་ལོ་ཨིན་མས། དཔལ་དུས་ཀྱི་འཁོར་ལོ་གི་དབང་ཆེན་འདི་དེ་ལས་ག་གིས་གནང་ཡི་ཟེར་བ་ཧེ་མ་སྤུ་ན་ཁ་གནང་ཡི་པ་ཏེ་ན་ཧིང་ལོ་2014ལུ་སྨོ་ལགས། ད་ད་རེས་ནངས་ཀྱི་འདི་ཏེ་དེ་བ་དྲག་རྒྱས་སྦེ་འཛམ་གླིང་གི་མི་ཆ་མཉམ་འཛོམས་ཏེ་གི་སྦེ་ཞུ་བར་འོང་ཡི། ད་ཨ་ནི་སྦེ་འབདཝ་ད་ལུ་མ་ལུས་ཆོས་ཀྱི་སྙིང་པོ་ཡང་སྙིང་དུས་འཁོར་གྱི་དབང་ཆེན། དད་ལྡན་ཡོངས་ཀྱིས་ཐོབ་པའི་སྐལ་བཟང་དེ་སྙེད་བྱུང་ཟེར་ཆ་མཉམ་གྱིས་ཞུ་ནི་གི་སྐལ་བ་ཐོབ་མི་འདི་ཏེ་ད་བསྐུལ་བ་པོ་སྦྱིན་བདག་ཏེ་ཆོས་རྒྱལ་བྱང་ཆུབ་སེམས་དཔའ་འབྲུག་རྒྱལ་ལྔ་པ། ད་བསྐུལ་དགོ་པའི་དམིགས་ཡུལ་འཛམ་གླིང་ཞི་བདེ་དང་མི་དབང་འབྲུག་རྒྱལ་བཞི་པ་གི་དེ་ལས་སྐུ་ཡི་གི་འཁྲུངས་སྐར། ད་དེ་ལས་དེ་གནང་མི་གི་སྟོན་པ་དེ་ཏེ་སྟོན་པ་རྡོ་རྗེ་ཤཱཀྱ་ཐུབ་པ་དང་གཉིས་སུ་མེད་པ་ཏེ་ང་བཅས་ར་སྐྱབས་རྗེ་རྡོ་རྗེ་འཆང་སྤྲུལ་སྐུ་འཇིགས་མེད་ཆོས་ཀྱི་གྲགས་པ། ཞུ་མི་གི་འཁོར་འདི་ཚུ་ཡང་ཏེ་འཛམ་བུ་གླིང་ནང་གི་མི་རིགས་ཏེ་ང་བཅས་ར་ཆོས་ལུགས་རིས་མེད་ཆོས་ལུགས་ག་ཏེ་གི་མི་འཛོམས་ཏེ་ཡོད། འཛམ་གླིང་རྒྱལ་ཁབ་མང་ཤོས་ཀྱི་ཏེ་མི་འཛོམས་ཏེ་འདུག། ད་ཨ་ནི་གི་སྦུག་ལུ་ཏེ་ང་བཅས་ར་གི་ཏེ་ད་དད་ལྡན་ཡོངས་ཀྱིས་ཐོབ་པའི་སྐལ་བཟང་དེ་སྙེད་བྱུང་ཟེར་མི་འདི་ཨ་ནི་མས། གསང་ཆེན་སྨིན་གྲོལ་ཆོས་ཀྱི་དགའ་སྟོན་ལ་སྤྱོད་པའི། ཚེ་འདིར་ཟུང་འཇུག་གྲུབ་པའི་སྐལ་བ་དེ་གཞན་ཡང་ཟེར་མས། ལས་སྐལ་དེ་གཞན་ཡང་ཟེར། སྐྱེ་བ་16ཚུན་ལ་འཚང་རྒྱ་རུ་ངེས་པའི། རིམ་གཉིས་ལམ་ལ་སྤྲོ་བའི་འཇུག་པ་དེ་ལས་བྱུང་ཟེར་བ་ལས་ད་ང་བཅས་ར་གི་གསང་སྔགས་ལྷག་པར་དུ་ཏེ་གསང་ཆེན་གྱི་རྒྱུད་སྡེ་ཡར་གོང་མ་འདི་ཚུ་གི་ལམ་ལུ་ཞུགས་ད་པ་ཅིན་ཏེ་ད་དེ་མང་ཆེ་བ་འདི་ཚེ་གཅིག་ལུས་གཅིག་ལུ་གྲོལཝ་མས་ལགས། ཚེ་ལུས་གཅིག་ལུ་གྲོལ་དགོ་པ་ཅིན་ཨ་ནི་ཏེ་ད་དཔལ་ལྡན་དུས་ཀྱི་འཁོར་ལོ་དཔལ་གསང་བ་འདུས་པ་ཏེ་ད་བདེ་མཆོག་དེ་བཟུམ་སྦེ་ཏེ་ད་དགྱེས་རྡོར་ཨ་ནི་འདི་ཚུ་གི་ད་ལམ་ལུ་ཉམས་ལེན་འབད་དགོ་པས། ཏེ་གསང་སྔགས་ནང་ལུ་དེ་སྦེ་གསུངམ་ཨིན་པས། ད་ཨ་ནི་སྦེ་འབདཝ་ད་ལུ་གསང་ཆེན་སྨིན་གྲོལ་ཆོས་ཀྱི་དགའ་སྟོན་ལ་སྤྱོད་པའི། ཚེ་འདིར་ཟུང་འཇུག་གྲུབ་པའི་ལས་སྐལ་དེ་གཞན་ཡང་ཟེར། ད་ཚེ་གཅིག་ལུས་གཅིག་ལུ་ཟུང་འཇུག་གི་སྐུ་གྲུབ་མི་འདི་ ཏེ་གནམ་མེད་ས་མེད་ཀྱི་ད་ཚེ་རབས་ཀྱི་དཔག་ཏུ་མེད་པ་ནས་ཏེ་ལས་དང་སྐལ་བ་ལྡན་པའི་གང་ཟག། བསོད་ནམས་ཀྱི་ཚོགས་བསགས་བསགས་པའི་གང་ཟག། ཏེ་ད་རེ་རེ་གཉིས་གཉིས་སྨོ་ཤིག་ལགས། ཏེ་མ་གཏོགས་ཅིག་པོ་ཏེ་གནམ་མེད་ས་མེད་མི་བྱུང་མས་པ་ལགས། ཨ་ནི་མ་བྱུངམ་ལས་བརྟེན་ཏེ་ང་བཅས་ར་གསང་སྔགས་ཀྱི་ཆོས་སྐོར་ཞུ་ཡི་ཟེར་སླབ་སྟེ་འབད་དེ་འབད་ས་ཅིག་རུང་ཏེ་ད་ཚེ་འདི་ཟུང་འཇུག་རྡོ་རྗེ་འཆང་གི་སྐུ་གྲུབ་པའི་གི་སྐལ་བ་འདི་ཏེ་མང་ཤོས་ཅིག་ལུ་མིན་ནུག། གཞན་ཡང་ཨིན་རུང་སྐྱེ་བ་16་ཚུན་ལ་འཚང་རྒྱ་རུ་ངེས་པས། རིམ་གཉིས་ལམ་ལ་སྤྲོ་བའི་འཇུག་པ་དེ་ལེགས་བྱུང་ཟེར་བ་ལས། ད་ཨ་ནི་གསང་སྔགས་རྡོ་རྗེ་ཐེག་པ་སྤྱི་དང་ལྷག་པར་དུ་གསང་སྔགས་བླ་མེད་ཀྱི་རྒྱུད་སྡེ་གི་སྒོ་ལུ་ཞུགས་ད་པ་ཅིན་ཏེ་ད་ཉུང་ཤོས་ཉུང་ཤོས་འདི་སྐྱེ་བ་16་ལས་ཏེ་འཁོར་བ་ལས་གྲོལཝ་ཨིན། རབ་ཚེ་གཅིག་ལུས་གཅིག། འབྲིང་ལ་ལུ་ཅིག་ནང་ལུ་དེ་ལས་མི་ཚེ་གསུམ། ལ་ལུ་ཅིག་ནང་ལུ་ཏེ་མི་ཚེ་བདུན་སྦེ་གསུངས་ཏེ་ཡོད། ཏེ་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ཏེ་ད་མི་ཚེ་གསུམ་འབད་རུང་འབྲིང་འབད་རུང་འབྲིང་འབད་བ་ཅིན་མི་ཚེ་གསུམ་དང་བདུན་གང་རུང་ཅིག་ནང་གྲོལ་འོང་། ཐ་མ་ཡང་ཨ་ནི་གསང་ཆེན་ཏེ་ད་ཡང་སྙིང་གི་རྒྱུད་སྡེ་འདི་ཚུ་ནང་ལུ་ཞུགས་ད་པ་ཅིན་སྐྱེ་བ་16། དེ་དུས་ནས་ནི་དེ་དུས་ནས་བཟུང་སྐྱེ་བ་16་ཚུན་ཟེར་ཏེ་ང་བཅས་ར་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་མཛད་པའི་གི་ཏེ་ད་ང་བཅས་ར་ཧེ་རུ་ཀ་ཡི་སྨོན་ལམ་ནང་ལུ་ཡང་ཨ་ནི་སྦེ་གསུངས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་སྐྱེ་བ་16་གི་ནང་འཁོད་ནང་ལུ་འདི་ཏེ་མ་པ་ལས་ར་སངས་མ་རྒྱས་ངེས་པ་མི་སྲིད་ཟེར། དེ་འབད་ནི་འདི་གིས་རིམ་གཉིས་ལམ་ལ་སྤྲོ་བའི་དེ་འབདཝ་ད་ང་བཅས་ར་ཏེ་ད་དཔལ་ལྡན་དུས་ཀྱི་འཁོར་ལོ་ཞུ་ཡི་ཟེར་བ་ཅིན་ཧ་ལས་དགོཔ་ག་ནི་མེད་ལགས། ཏེ་ད་དུས་ཀྱི་འཁོར་ལོ་ད་དབང་ལུང་ཁྲིད་ད་ཆ་མཉམ་ར་ཏེ་ད་སྐྱབས་རྗེ་རྡོ་རྗེ་འཆང་གིས་ཏེ་ད་མ་བཏུབ་བཏུབ་སྦེ་གནང་ཡི། ཏེ་གནང་ཚརཝ་ད་ལུ་ཨ་ནི་ཞུ་ཚར་གྱི་རྗེས་སུ་ལུ་ཏེ་ང་བཅས་ཀྱིས་ག་ཅི་འབད་དགོ། དུས་འཁོར་གྱི་ཏེ་ད་ད་རེས་མར་སྒྲུབ་ཐབས་མདོར་བསྡུས་ཅིག་ཏེ་ལུང་ཡང་སྐྱབས་རྗེ་ཁོ་ར་གིས་གནང་། ཏེ་རྫས་སྐྱབས་རྗེ་ཁོ་ར་གིས་ཕར་སྒྲུབ་ཆོག་རྒྱས་པ་ནང་ལས་ཚུར་བཏུས་ཏེ་གིས་སྦེ་ཏེ་ང་བཅས་ར་གིས་ཁྱེར་བདེ་ཏོག་ཏོ་སྦེ་མཛད་དེ་ཡོད། ཨ་ནི་ཏེ་ལྟ་བུ་ན་བུ་བཏང་། ད་ཨ་ནི་བསྐྱེད་རྫོགས་ལམ་ལུ་འཇུག་རིམ་གཉིས་ལམ་ལུ་འཇུག་དགོ་གསུངས་མས། ཐབས་བསྐྱེད་པའི་རིམ་པ་དང་ཤེས་རབ་རྫོགས་པའི་གི་རིམ་པ་ལམ་གཉིས་ལུ་འཇུག་སྟེ། ད་ཨ་ནི་དབང་ཞུ་ཚར་བའི་མཐའ་མ་ལུ་དབང་ཐོབ་ཅི་ཟེར་བ་ཅིག་གིས་མི་བཏུབ་པས། ཏེ་དབང་གི་ཏེ་ད་དམ་ཚིག་འདི་ཚུ་བསྲུང་དགོཔ་ད་ལུ་ད་ཨ་ནཱ་ལས་འགོ་བཙུགས་ཏེ་དུས་འཁོར་གྱི་དབང་ཞུ་ཚར་ཞིནམ་ལས་འགོ་བཙུགས་ཏེ་ཏེ་ང་བཅས་ར་ལུས་དཔལ་ལྡན་དུས་ཀྱི་འཁོར་ལོ་གི་སྐུ། ངག་དཔལ་ལྡན་དུས་ཀྱི་འཁོར་ལོ་གི་གསུང་། ཡིད་དཔལ་ལྡན་དུས་ཀྱི་འཁོར་ལོ་གི་ཐུགས་གཉིས་སུ་མེད་པའི་ཡེ་ཤེས་ཀྱི་རང་བཞིན་དུ་སྦེ་ཨ་ནཱ་ལུ་ཁྱེར་སོ་གསུམ་ཟེར་ཨིན་མས། ད་ཨ་ནི་སྦེ་ཏེ་ད་ལམ་ཨ་ནི་གི་སྒོ་ལས་སྦེ་འབདཝ་འདྲ་ཅིག་འབད་བ་ཅིན་ཏེ་རིམ་གཉིས་ལམ་ལ་སྤྲོ་བའི་འཇུག་པ་དེ་ལེགས་བྱུང་ཟེར། ད་ཨ་ནི་ཏེ་སྤྲོ་བ་གི་སྒོ་ནས་འཇུག་པ་ཅིན་ཏེ་ཚེ་འདི་ཕྱི་གཉིས་ལུ་བདེ་ནི་ཨིན་མས། ཏེ་ཚེ་གནས་སྐབས་ལུ་ཡང་དགེ་བ་ཨིན་གསུངས་མས་ཨིན་མས། ད་ཨ་ནི་མར་མཇུག་གི་སྨོན་ཚིག་འདི་ཨིན་མས་ལགས། བསྟན་པའི་མངའ་བདག་བླ་མ་བྱིན་རླབས་ཆེ་བ་ཟེར། ད་དང་པ་ར་ཏེ་བསྟན་པའི་མངའ་བདག་བླ་མ་བྱིན་ནུས་ཀྱི་ཆེ་བ་འདི་ད་སྐྱབས་རྗེ་རྡོ་རྗེ་འཆང་གིས་དབུ་གཙོས་པའི་གི་བསྟན་འཛིན་གྱི་སྐྱེས་ཆེན་དམ་པ་མང་རབས་ཅིག་ཡོད། བསྟན་པའི་སྦྱིན་བདག་ཆོས་ཀྱི་བྱམས་བརྩེ་གི་ཆེ་བ་ཟེར་གོ་ལས་ད་ལྟོ་ནཱ་བསྟན་པའི་གི་སྦྱིན་བདག་ད་རེས་འཛམ་གླིང་ཞི་བདེ་གི་སྨོན་ལམ་གྱི་སྦྱིན་བདག་ཟེར་རུང་སྐྱབས་རྗེ་བདེ་མཆོག་རྒྱལ་པོའི་གི་སྦྱིན་བདག་ཟེར་རུང་ཏེ་དུས་འཁོར་དབང་ཕྱུག་གི་སྦྱིན་བདག་ཟེར་རུང་དགེ་སློང་མ་ཡི་སྡོམ་པ་གནང་མི་གི་སྦྱིན་བདག་ཟེར་རུང་ག་སྨོ། ཏེ་བསྟན་པའི་སྦྱིན་བདག་ཆོས་ཀྱི་བྱང་ཆུབ་སེམས་དཔའ་ཏེ་མི་དབང་འབྲུག་རྒྱལ་ལྔ་པ་གི་ཨིན་མས། ད་ཁོ་གི་ཐུགས་བྱམས་བརྩེ་གི་ཆེ་བ། ད་བསྟན་པའི་ཞབས་འདེགས་ཟེར་གོ་ལས་བསྟན་པའི་ཞབས་འདེགས་ཞུ་མི་འདི་ཏེ་གཞུང་ཏེ་ལྷན་སྡེ་རྣམ་གསུམ་འདུག། གྲྭ་ཁག་རྣམ་གསུམ་འདུག། ད་དེ་ལས་ང་བཅས་ར་དཔལ་ལྡན་འབྲུག་པའི་གི་མི་སེར་ཆ་མཉམ་ཨིན་པས། ཨ་ནི་འབདཝ་ད་ལུ་བསྟན་པའི་ཞབས་འདེགས་འབངས་འཁོར་དད་དམ་གྱི་ཆེ་བ་ཟེར་ཏེ་འབངས་འཁོར་འདི་ཚུ་ལུ་ཏེ་ད་རྒྱལ་པོ་ལུ་དད་པ་དང་དམ་ཚིག་གཙང་མ། དཀོན་མཆོག་ལུ་དད་པ་དང་མོས་གུས་ཡོད་མི། ལས་རྒྱུ་འབྲས་ལུ་བརྩི་བཀུར་ཡོད་མི། དེ་འབད་ནི་འདི་གིས་ཏེ་བསྟན་པའི་ཞབས་འདེགས་འབངས་འཁོར་དད་དམ་གྱི་ཆེ་བ། ཆེ་སྲིད་འདོད་ཀྱང་བསྟན་པ་ཡུན་རིང་དུ་གནས་ཤོག་ཟེར་བ་ཏེ་དེ་ལྟ་བུའི་ཆེ་བ་གསུམ་དང་ལྡན་པ་དེ་གིས་ཀྱང་ཏེ་སངས་རྒྱས་ཀྱི་བསྟན་པ་རིན་པོ་ཆེ་འཇིག་རྟེན་གྱི་ཁམས་འདི་ནང་ལུ་ཡུན་རིང་དུ་གནས་པར་ཤོག་ཅིག། ཏེ་སངས་རྒྱས་ཀྱི་བསྟན་པ་དེ་ཡུན་རིང་དུ་གནས་པ་ཅིན་ཏེ་སེམས་ཅན་ལུ་ཏེ་ཕན་བདེ་འབྱུང་ནི་མས། ཏེ་སེམས་ཅན་ལུ་ཕན་བདེ་བྱུང་བ་ཅིན་ཏེ་བདེ་སྐྱིད་ཟེར་མི་དེ་ཨ་ནི་ཨིན་མས། ཏེ་དེ་ག་དེ་སྦེ་སྨོ་ཟེར་བ་ཅིན་སངས་རྒྱས་ཀྱི་བསྟན་པ་དེ་ཡུན་རིང་དུ་གནས་པའི་སྒང་ལས་ཏེ་ང་བཅས་ར་ལྷ་ཆོས་དགེ་བ་བཅུ་ཡི་ལམ་འདི་དར། མི་ཆོས་དགེ་བ་བཅུ་ཡི་ལམ་འདི་མར་ཉུང་འགྱོཝ་ད་ལུ་དགེ་བ་འདི་ག་དེམ་ཅིག་གྲུབ་པ་ཅིན་ཨ་ནེམ་ཅིག་བདེ་སྐྱིད་འབྱུང་ནི་དང་། སྡིག་པ་འདི་ག་དེམ་ཅིག་ཏེ་བསགས་པ་ཅིན་ཨ་ནེམ་ཅིག་སྡུག་བསྔལ་འདི་ཚུ་འབྱུང་མི་འདི་ཏེ་ལས་རྒྱུ་འབྲས་ཀྱི་རང་བཞིན་ཨིན། ཨ་ནི་འབདཝ་ད་ལུ་ང་བཅས་ར་ག་དེམ་ཅིག་ཆོས་དར་བའི་ཞིང་ནང་ལུ་ཆོས་འདི་སངས་རྒྱས་ཀྱི་བསྟན་པ་འདི་དར། སེམས་ཅན་འདི་ཚུ་གིས་ཆོས་ཚུལ་བཞིན་དུ་སྒྲུབ། ལྷ་ཆོས་དགེ་བ་བཅུ་ཡི་གི་ལམ་ལུ་འཇུག་སྟེ་གི་འབད་བ་ཅིན་ཏེ་དགེ་བ་འདི་བསགས་པའི་སྒང་ལས་རྒྱལ་བའི་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གི་ཏེ་རང་གི་རྒྱལ་ཁབ་ནང་ལུ་ཏེ་བདེ་སྐྱིད་འབྱུང་ནི། ཞི་བདེ་འབྱུང་ནི། ནད་ཡམས་མུ་གེ་འཁྲུག་རྩོད་ལ་སོགས་པ་མ་འབྱུང་ནི་ཨིན་ལགས། ད་ག་དེམ་ཅིག་སྦེ་དཔེར་ན་རྒྱལ་ཁབ་གཞན་འདི་ཚུ་ནང་པ་ཏེ་ད་སྟོབས་འབྱོར་ག་དེམ་ཅིག་ཡོད་རུང་མི་སྟོབས་ག་དེམ་ཅིག་ཡོད་རུང་གནམ་མེད་ས་མེད་ཀྱི་སྟབས་མ་བདེཝ་ཐོན་མི་འདི་ད་ཨ་ནི་ང་བཅས་ར་དམ་པའི་ཆོས་ཀྱི་བསྟན་པ་འདི་མ་དར། དཀོན་མཆོག་གི་སྣང་བ་འདི་མེད། དམ་པའི་ཆོས་ཀྱི་བསྟན་པ་འདི་མ་དར་བའི་སྒང་ལས་ལས་རྒྱུ་འབྲས་འདི་མ་ཤེས། ལས་རྒྱུ་འབྲས་འདི་མ་ཤེས་པའི་སྒང་ལས་ཏེ་སྡིག་པ་མི་དགེ་བ་རྣམ་པ་སྣ་ཚོགས་ཅིག་བསགས། དགེ་བ་འདི་དང་དུ་མ་བླངམ་ལས་བསོད་ནམས་འདི་མ་བསགསཔ་ལས་བརྟེན་ཏེ་གི་སྦེ་ཨ་ནི་སྡིག་པའི་གི་རྣམ་སྨིན་འདི་ཏེ་ཐོག་ཏུ་སྨིན་ནི་འོངམ་ད་ལུ་ཏེ་ད་སྟོབས་འབྱོར་མངའ་ཐང་ག་དེ་ཅིག་ར་རྒྱས་རུང་དགའ་ཏོག་ཏོ་སྐྱིད་ཏོག་ཏོ་མེད་མི་འདི་ཨ་ནི་མས་ལགས། ད་ལྟོ་འཛམ་གླིང་རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་འགྱོཝ་འདི་ཚུ་ནང་ལུ་ཞི་བདེ་འདི་ང་བཅས་ཀྱི་འབྲུག་རྒྱལ་ཁབ་བཟུམ་ཅིག་ནང་ཡོད་ག་ཟེར་བ་ཅིན་མེད་ལགས། ད་ ད་སྟོབས་འབྱོར་མངའ་ཐང་འདི་འདུག་རུང་ཕྲང་ལ་གོ་ཁྲི་ཐོག་སྦེ་འདུག། དེ་འབདཝ་ད་ཞི་བདེ་མིན་ནུག་པ་ཏེ་ལགས། ཙང་ཏང་རང་གི་ཁྱིམ་ནང་སྡོད་སྡོད་པ་ཡང་རོགས་ཀྱི་ཁྱིམ་གྱི་གུ་ལས་མར་བམ་རྐྱབ་གཏོར་དཔ་མས། བ་ཛར་ལས་མར་བཤལ་འགྱོ་བའི་ཞོར་ཁར་ཡང་རོགས་ཀྱིས་དཀྲོག་མདའ་རྐྱབ་བསད་དཔ་མས། ད་ཐ་ན་བ་ཡང་ག་ཡང་མནོ་སྟེ་གིས་མར་བིཆ་རྒྱ་མཚོ་གི་མཐའ་མ་ལས་ཕར་བཤལ་སྡོད་པའི་བར་ན་ཡང་རོགས་ཀྱིས་བམ་རྐྱབ་བསད་དཔ་མས། ད་དེ་ལས་ད་ད་རིས་འབདན་ཏེ་དུས་ཚོད་འདུག་ཟེར་ཏེ་ང་བཅས་ར་གློག་བརྙན་ཅིག་ཏེ་ལྟ་བར་འགྱོ་བའི་ཞོར་ཁར་ཡང་གློག་བརྙན་ཁང་ནང་ལུ་མི་འོང་མི་ཤ་ལས་དཀྲོག་མདའ་རྐྱབ་བསད་དཔ་མས། ད་ད་རིས་འབདན་ད་ཉམས་གསོ་ཅིག་རྐྱབ་ག་འགྱོ་དགོ་པས་ཟེར་ཁ་ལས་ཕར་ཚོང་ཁང་སྦོམ་ཌི་པཱརཊ་མེནཊ་སི་ཊོར་ཟེར་སླབ་མས་སྨོ། ཨ་ནི་ཚུ་ནང་མར་འགྱོ་བའི་ཞོར་ཁར་ཡང་དེ་ནང་ལུ་བམ་རྐྱབ་བསད་མི་དཀྲོག་མདའ་རྐྱབ་བསད་མི་ག་དེ་སྦེ་འདུག། ད་ཨ་ནི་ཚུ་ཞི་བདེ་བདེ་སྐྱིད་མིན་ནུག་པ་ཏེ། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཨ་ནི་བཟུམ་འདི་ད་ལྟོ་སྣང་བ་ར་གོ་ནི་མེད་པ་ཏེ་སྨོ། ད་རེ་རེ་གཉིས་གཉིས་འཐབ་འཛིང་རེ་འབད་དེ་ལོ་ཟེརཝ་མ་གཏོགས་ཅིག་པུ་ཏེ་སྤྱིར་བཏང་གི་མི་ཨ་ནི་བ་ཛར་བཤལ་འགྱོ་སྟེ་དཀྲོག་མདའ་རྐྱབ་བསད་ནི་ལོ། ཨ་ནི་རོགས་ཁྱིམ་ནང་ལུ་ཉལ་ཏེ་སྡོད་པ་གུ་ལས་མར་བམ་རྐྱབ་ཁྱིམ་བདས་ད་ནི་ལོ་ཟེར་ལོ་རྒྱུས་ང་བཅས་ནཱ་ད་ལྟོ་ཏེ་གོ་ར་མ་གོ། ཨ་ནི་འདི་ཚུ་ག་ར་ཏེ་དཀོན་མཆོག་གི་ཐུགས་རྗེ་བྱིན་རླབས། ང་བཅས་ར་སངས་རྒྱས་ཀྱི་བསྟན་པ་དར་ཡི་གི་མཐུ་དང་ནུས་པ། ལྷག་པར་དུ་ཏེ་རྒྱལ་ཁབ་དེ་ནང་གི་འགོ་ཁྲིདཔ་ཏེ་ཆོས་ཀྱི་བྱང་ཆུབ་སེམས་དཔའ་འདི་ཚུ་གི་ཏེ་བཀའ་དྲིན། ད་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་ཟེར་དབུ་གཙོས་པའི་གི་བསྟན་འཛིན་གྱི་སྐྱེས་བུ་དམ་པ་ལེ་ཤ་ཅིག་ཡོད་ལགས། ས་དགེ་བཀའ་རྙིང་རིས་སུ་མ་ཆད་པའི་དགེ་བའི་བཤེས་གཉེན་འདི་ཚུ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ད་ཨ་ནི་འདི་ཚུ་གུང་འཛོམས་པ་ལས་བརྟེན་ཏེ་ད་ང་བཅས་ཀྱི་རྒྱལ་ཁབ་འདི་ཏེ་སྟོབས་འབྱོར་མངའ་ཐང་འཕྲུལ་རིག་འདི་ཚུ་མེད་དེ་འབད་ས་ཅིག་རུང་ཞིང་ཁམས་ནང་ལྷོད་ལྷོདཔ་བཟུམ་ཅིག་དགའ་ཏོག་ཏོ་སྐྱིད་ཏོག་ཏོ་ཚ་གྱང་ག་ནི་ཡང་མེད་པར་འོ་ཡ། ད་ལྟོ་ང་རོགས་ཀྱིས་བསད་མི་ད་ད་ལྟོ་བཟུང་འབག་མི་ཆེ་ག་ཟེར་བའི་གི་ཚ་གྱང་ག་ནི་ཡང་མེད། ཨ་ནི་འདི་ཚུ་ལུ་ཞི་བདེ་ཟེར་སླབ་ཨིན་ལགས། ད་ལ་ལུ་ཅིག་སླབ་མས་པ་ད་ཝའེ་ང་བཅས་ཀྱི་འབྲུག་རྒྱལ་ཁབ་འདི་དགའ་སྐྱིད་ཡོད་བདེ་སྐྱིད་ཡོད་ཟེར་མི་འདི་མི་བདེན་ཟེར། ཏེ་ད་ལཱ་འཚོལ་བ་ཅིན་ལཱ་མི་ཐོབ་པས་ཟེར། ཟ་ནི་གི་ལྟོ་མི་གནང་མས་ཟེར། ད་ཟ་ནི་གི་ལྟོ་ཡང་ང་བཅས་འབྲུག་རྒྱལ་ཁབ་ནང་ལུ་མི་ལྟོ་ཟ་ནི་མེད་པར་སྡོད་མི་ག་ཏེ་འདུག། ང་བཅས་ཀྱིས་འཚོལ་ཏེ་འགྱོ་བ་ཅིན་མེད་པ་ཏེ། ཉིནམ་གཅིག་གི་ལྟོ་ཟ་ནི་མེད་པར་སྡོད་མི་མི་ནད་པ་མེད། ཏེ་རེ་རེ་གཉིས་གཉིས་ཡ་ཙི་རེ་ཡོད་མི་འདི་ཚུ་ད་ཁོང་རའི་གི་སྟབས་མ་བདེཝ་ཅིག་གིས་འབད་འོང་མས་ཨིན་མས། ད་ཨ་ནི་སྦེ་འབད་མ་གཏོགས་ཅིག་པོ་ད་ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་ད་ང་ལས་མར་གོམ་ཐེངས་གང་སྤོཝ་ཅིག་ཏེ་རྒྱ་གར་རྒྱལ་ཁབ་མས། རྒྱ་གར་རྒྱལ་ཁབ་ཟེར་མི་འདི་གནམ་མེད་ས་མེད་ཀྱི་མི་རློབས་འཛམ་བུ་གླིང་ནང་ལུ་མི་རློབས་ད་ཨང་དང་པ། འཕྲུལ་རིག་འབད་ས་ཅིག་རུང་ད་རེས་ནངས་པ་དྲག་ཤོས། ག་ཅི་གི་ཐད་ལས་འབད་ས་ཅིག་རུང་དཔལ་འབྱོར་ཡར་རྒྱས་འགྱོ་བའི་སྒང་ཡོད་སོང་མས། མར་བཱས་སི་ཊེ་ཤཱན་དང་ཊེན་གྱི་ཏེ་སི་ཊེ་ཤཱན་ཚུ་ནང་ཕར་བལྟ་ཤིག། མི་ཉལ་སྡོད་དེ་གིས་ལྟོ་ཟ་ནི་མེདཔ་ག་དེམ་ཅིག་འདུག། ག་ཏེ་ལས་ཕར་འགྱོ་སྟེ་འབད་དེ་འབད་ས་ཅིག་རུང་མི་ག་དེམ་ཅིག་གྱལ་ནང་སྡོད་ཀྱི་འདུག་སྨོ། ང་ལྟོ་ཟ་ནི་མེད། ང་སྡོད་སའི་གི་ཁྱིམ་མེད་ཟེར། དེ་ཚུ་བཟུམ་ང་བཅས་ཀྱི་འབྲུག་རྒྱལ་ཁབ་ནང་ག་ཏེ་ཡོདཔ་ཏེ། ད་ཨ་ནི་ལུ་ཞི་བདེ་དང་དགའ་སྐྱིད་ཨིནམ་མ་ཚོར་འདྲཝ་ཅིག་འབད་བ་ཅིན་ཞི་བདེ་དང་དགའ་སྐྱིད་ཟེརཝ་ཅིག་ཏེ་རྐངམ་ཕར་ཁ་བརྐྱང་ལམ་ཉིམ་ཚུ་ཁར་སོང་སྟེ་སྡོད་ནི་གི་འདི་འདི་མི་འོང་། ཏེ་རང་གིས་རང་ལཱ་འབད་དེ་འདི་ཟ་དགོ་འོང་ད་ཨིན་མས། འགྲོ་བ་མི་ཡི་ལུས་ལུ་སྐྱེས་ད་ཞིནམ་ལས་ཏེ་ལྷ་འབད་བ་ཅིན་མི་རོགས་ཁོང་རའི་བསོད་ནམས་ཀྱི་ཏེ་དཔག་བསམ་གྱི་ལྗོན་ཤིང་ལས་བརྟེན་ཏེ་བྱུང་ཐུབ་པས། ཏེ་ང་བཅས་ནཱ་དཔག་བསམ་གྱི་ལྗོན་ཤིང་འདི་མེད། རང་གིས་འབད་རང་ལྟོ་ཟ་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་འབད་བ་ཅིན་ལཱ་མ་ཐོབ་པའི་དཀའ་ངལ་མིན་ནུག། ད་མི་ནག་པའི་ཁ་ལས་ཕར་བལྟ་བ་ཅིན་ལྟ་ཤིག། ཁྱིམ་ནང་ལུ་མི་མགུ་ཏོ་སྐྱ་དཀརཔོ་ཐལ་ཏེ་མར་སྡོད་ད་བ་ཅིན་ཡར་ལོང་མ་ཐོན་མི། ཡར་ལོང་ཆི་བ་ཅིན་མར་སྡོད་མ་ཚུགས་མི། ཞིང་ཁ་ལས་ཕར་ལཱ་འབད་མི་བལྟ་བ་ཅིན་ག་སྐེདཔ་མར་སྒུར་སྒུར། ཨ་ནི་བཟུམ་ཙང་ཙང་མས་ཨིན་མས། ད་ནཱ་བ་ཛར་ལུ་བལྟ་ཤིག། ལཱ་མ་ཐོབ་པས་ཟེར་ཁ་མཉམ་བྱིའུ་འཐབ། དེ་ལས་ཏེ་གནམ་མེད་ས་མེད་ཀྱི་དེ་ལས་ཏེ་སྨྱོ་རྫས་སྨྱོ་ཆང་འདི་ཚུ་དེ་ལས་ཏེ་ལག་ལེན་འཐབ། ཏེ་ལཱ་མ་ཐོབ་པས་ཟེར་ཨིན་པས། ཏེ་ལཱ་འབད་ར་མི་འབད་བར་ག་དེ་སྦེ་ཐོབ་ནི་ཏེ། དེ་ལས་ཨ་ནི་སྦེ་འབད་འབད་ཞིནམ་ལས་ཏེ་ད་ནཱ་ཆ་མཉམ་འུ་ཐབ་ད་ཕར་ཏེ་གཡུས་ཁ་ལས་ཕར་བཟུམ་ཅིག་བལྟ་བ་ཅིན་ཞིང་ཁ་ལུ་ལཱ་འབད་མི་མེད། ཁྱིམ་ནང་ལུ་མི་སྡོད་མི་མེད། ཞིང་ཆ་མཉམ་ར་སྤང་ལུ། ད་ཨ་ནི་སྦེ་སྡོད་པ་ཅིན་ཟ་ནི་མེདཔ་ཐལ་འོང་སྟེ། ཏེ་རང་གི་ས་གཞི་ལས་བརྟེན་རང་ལཱ་འབད་ད་ཨ་ནི་སྦེ་འབད་འབད་བ་ཅིན་ཟ་ནི་འཐུང་ནི་མེད་པའི་དཀའ་ངལ་མིན་ནུག་ཟེར། ཏེ་གང་ལྟར་ཡང་དེ་ཚུ་སྤྱིར་བཏང་གི་འགྲོ་སྟངས་ཀྱི་གནས་སྟངས་འདི་ང་བཅས་ཀྱི་འབྲུག་པ་གིས་མི་ཤེས་པས་པ་ལགས། ཨ་ནི་ང་དང་རྡོ་དང་མ་བརྗེ་གི་སྐྱོན་འདི་གནམ་མེད་ས་མེད་འདུག་པ་ང་བཅས་ཀྱི་འབྲུག་པའི་མི་འདི་ཚུ་ལགས། ཏེ་ཆ་མཉམ་ར་གཞུང་གིས་ཡར་ལས་མར་གནང་དགོ་པས་འདི་ཏེ་འགྱོ་མི་བཏུབ་ལགས། ཏེ་རང་གིས་ལཱ་འབད་ཏེ་རང་གིས་ཐབས་ཤེས་བཏོན་ཏེ་འབད་ཚུགས་པ་ཅིན་ས་གཞི་མང་ཉུང་ཅིག་འདུག་ཨིན་མས། ག་ནི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཐོན་མི་ལྟོགས་ཀྱི་ཁ་སྐོམ་ཤི་ནི་གི་ཉེན་ཁ་མིན་ནུག། དམག་གི་ཉེན་ཁ་མིན་ནུག། མུ་གེ་གི་ཉེན་ཁ་མིན་ནུག། མཚོན་གྱི་འཇིགས་པ་མིན་ནུག། ཏེ་ཨ་ནི་བཟུམ་ཅིག་ལུ་ཏེ་ཞི་བདེ་དགའ་སྐྱིད་ལྡན་པའི་རྒྱལ་ཁབ་ཟེར་མ་སླབ་པ་ཅིན་ག་དེམ་ཅིག་ལུ་བཞག་ནི་སྨོ་ཟེར་མི་འདི་ང་བཅས་འབྲུག་པའི་མི་གིས་མནོ་བསམ་བཏང་དགོ་ཟེར། ད་ཨ་ནི་ད་དེ་དང་འབྲེལ་ཏེ་དེ་ཞོར་ཁ་གི་བློ་ཨིན་ལགས། ཨ་ནི་འབདཝ་ད་ལུ་ཅེས་པ་འདི་ཡང་དུས་མཐའི་ཆོས་གཟུགས་བསོད་ནམས་རྒྱ་མཚོས་འཛམ་གླིང་ཞི་བདེའི་སྐུ་རིམ་གནང་སྐབས་ཡིད་ལ་གང་ཤར་སྤྲོ་བས་སྨོན་པ་དགེ་ལེགས་སུ་གྱུར་ཅིག་ཟེར། ཨ་ནི་ཏེ་ཁ་ཙ་ཁ་ཉིནམ་ཡར་ཏེ་ད་ཀུན་གསལ་ཕོ་བྲང་ལུ་སྐྱབས་རྗེ་གི་འདོད་ཆོས་རྒྱསཔ་གནང་མི་གི་ཏེ་ཡར་ལས་མར་གྱི་ཚོགས་འགོ་སྦེ་ཏེ་ང་བཅས་ར་སྐྱབས་རྗེ་རྡོར་སློབ་རིན་པོ་ཆེ་ཨིན། ཏེ་ཁོང་ར་གིས་ཡར་སྐུ་རིམ་འདི་ཚུ་གནང་བའི་སྐབས་སུ་ལུ་ཏེ་ཐུགས་ལུ་ཤར་ཤརཝ་མས། ང་བཅས་རྒྱལ་ཁབ་ཀྱི་གནས་སྟངས་འདི་ཨ་ནི་སྦེ་ཨིན། ཆོས་ཀྱི་བྱང་ཆུབ་སེམས་དཔའི་གི་མཛད་པ་འདི་ཨ་ནི་སྦེ་འདུག། སྐྱབས་རྗེ་རྡོ་རྗེ་འཆང་གི་ད་ཐུགས་རྗེ་བྱིན་རླབས་མཛད་པ་འཕྲིན་ལས་ཨ་ནི་སྦེ་འདུག། ད་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ད་ང་བཅས་རྒྱལ་ཁབ་ཆུང་ཀུ་ཅིག་ མི་འབོར་ཉུང་ཉུང་ཅིག་སྟོབས་འབྱོར་གནམ་མེད་ས་མེད་མེད་མི་ཅིག་གིས་ཏེ་འཛམ་གླིང་ཞི་བདེ་གི་སྐུ་རིམ་སྦོམ་ཆུང་ཨ་ནེམ་སྒྲུབ་ཚུགསཔ་ད་ལུ་འཛམ་གླིང་ཞི་བདེ་གི་སྨོན་ལམ་བཏང་ཚུགསཔ་ད་ལུ་ད་ཨ་ནི་བཟུམ་མའི་ཡ་མཚན་ཆེཝ་ཅིག་ག་ནི་མིན་ནུག་ཟེར། ཁོ་རའི་གི་ཐུགས་ལུ་ག་ཤར་མི་འདི་ཏེ་ད་ལྟོ་དེ་ནང་ལུ་གསུངས་གསུངསམ་ཨིན་ཟེར་མས་ལགས། སྤྲོ་བས་སྨོན་པ་དགེ་ལེགས་སུ་གྱུར་ཅིག་ཟེར། ད་ཨ་ནི་ད་ང་བཅས་ར་དཔེ་ཆ་ལྟ་མི་འདི་ཚུ་གིས་འདི་རུ་དེ་ནང་ལུ་ཏེ་ང་བཅས་ར་གི་གྲུབ་དབང་རིན་པོ་ཆེ་ཏེ་རྡོར་སློབ་རིན་པོ་ཆེ་གིས་ཏེ་ཁ་གསལ་སྦེ་གསུངས་བཞག་ནུག་སྨོ་ལགས། གསུང་མཚམས་ག་ནི་བ་ཧེམ་སྦེ་ཏེ་ལྷགཔ་ཅིག་མ་གོ་མི་ཨིན་རུང་ཏེ་ད་ལྟོ་ང་གིས་བཏང་མི་འདི་ཏེ་ང་བཅས་ར་ཏེ་ཡི་གུ་ལྷག་མ་ཚུགས་མི་དཔེ་ཆ་མ་ལྟ་མི་ད་ཡི་གུ་ལྷག་ཤེས་ཙམ་ཅིག་གིས་མི་བཏུབ་པས། ཏེ་དེ་གི་དོན་དག་གོ་དགོ་པས། ད་ཨ་ནི་འདི་ཚུ་གི་ཆེད་དུ་ལུ་དམིགས་ཏེ་གིས་སྦེ་ཏེ་དམིགས་བསལ་གྱིས་ཏེ་ང་རའི་གི་སློབ་དཔོན་ཏེ་ད་རེས་ཨ་ནི་བཤད་དགོ་ཟེར་སླབ་མི་འདི་ཧེ་མ་ང་ར་ཡང་ཏེ་ཕ་ཇོ་སྡིངས་ལུ་སྡོད་པའི་སྐབས་ཀྱི་ང་བཅས་ཀྱི་དང་ཕུ་འབད་བ་ཅིན་ཤེས་རང་ལུ་ཅོག་དཔེ་ཟེར་ཡོད་པ་ལགས། ད་ཅོག་དཔེ་གོངམ་དང་འོགམ་ཟེར་ཡོད། ཏེ་ཅོག་དཔེ་འོགམ་ཏེ་ང་བཅས་ཀྱི་སློབ་དཔོན་བླམ་ཏེ་ཆུ་ཁ་གི་གནས་བརྟན་སྒྲུབ་བླམ་ཚེ་རིང་རྡོ་རྗེ་གིས་ཏེ་ང་ལུ་དམིགས་བསལ་གྱིས་སྦེ་བཀའ་གནང་། ཏེ་ད་རེས་སློབ་དཔོན་རྡོར་སློབ་རིན་པོ་ཆེ་གིས་གསུང་རྩོམ་ཨ་ནེམ་ཅིག་གསུངས་བཞག་ནུག། ད་ཨ་ནི་མི་མང་ལུ་གོ་བ་བརྡ་སྤྲོད་ཅིག་འབད་ཚུགས་པ་ཅིན་ད་རེས་ནཱ་འཛམ་གླིང་ཞི་བདེ་གི་སྨོན་ལམ་དང་གཅིག་ཁར་འབྲེལ་བ་ཡོད་པ། སྐྱབས་རྗེ་གི་འདོད་ཆོས་རྒྱས་པ་དང་གཅིག་ཁར་འབྲེལ་བ་ཡོད་པ། དུས་འཁོར་གྱི་དབང་ཆོག་དང་གཅིག་ཁར་འབྲེལ་བ་ཡོད་པ་སྦེ་ཨ་ནི་སྦེ་འདུག། ཁྱོད་ཀྱིས་གོ་བརྡ་ཅིག་སྤེལ་བ་ཅིན་ཟེར་བཀའ་གནངམ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་ག་ཤེས་གོ་ཤེས་ཅིག་ད་ཨ་ནི་སྦེ་ཞུ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ།